ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་མ་གཞི་གིས་ཅིག་ད་ང་བཅས་ར་འབྲུག་མི་ཡོངས་ཀྱིས་མཁྱེན་ཟེར་ཞུ་ནི་ལགས། ཏེ་ང་བཅས་ར་གི་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་གསོ་བའི་ལྷན་ཁག་དང་མཉམ་འབྲེལ་འབད་དེ་གིས་སྦེ་ཏེ་དུས་ཚོད་ད་རེས་བཟུམ་ཅིག་ནང་ལུ་ཏེ་ག་ནི་བ་ཏེ་མི་སེར་མང་ཤོས་ཅིག་ཏེ་ཚ་གྱང་ལང་སེམས་ལུ་སྡུག་བསྔལ་ཕོག། དེ་ཡང་ཏེ་ཀོ་བིཌ་19་ལས་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་ལེ་ཤ་ཡོདཔ་འབདཝ་ད་ལུ་ང་བཅས་རྒྱང་བསྒྲགས་ཁ་ཐུག་ལས་མི་སེར་ལུ་བརྡ་སྤྲོད་འབད་དགོཔ་ཁག་ཆེ་མནོ་སྟེ་གིས་སྦེ་ཏེ་དེ་ལྟ་བུ་ན་བུ་གཟའ་ལྷགཔ་དང་ཏེ་གཟའ་སྤེནམ་གཉིས་འདི་ཏེ་གསོ་བ་དང་འབྲེལ་བའི་གི་གནད་དོན་གྱི་ཐོག་ལས་ར་ཏེ་མི་མང་ལུ་ཏེ་གོ་བ་བརྡ་སྤྲོད་བཟུམ་མའི་གི་ཏེ་གནད་དོན་གྱི་ཐོག་ལུ་སྦེ་ཏེ་ང་བཅས་ཀྱིས་མི་མང་ལུ་ལས་རིམ་འདི་གོ་རིམ་སྒྲིག་སྟེ་གིས་ཕུལ་དོ་ཞུ་ནི་ལགས། ད་ད་རེས་ཀྱི་ཐད་ཁར་འབད་དེ་འབད་རུང་ད་ད་རེས་ཀྱི་དངོས་མཐོང་གི་གྲོས་བསྡུར་གྱི་ལས་རིམ་འདི་མ་གཞི་གིས་ཀོ་བིཌ་19་དང་འབྲེལ་བའི་གི་ལས་རིམ་ཅིག་ཨིན། ཨིན་དེ་ར་འབད་རུང་དེ་བ་ཁག་ཆེཝ་ཅིག་དེ་ལྟ་བུ་ན་བུ་ང་རའི་ཁ་ཐུག་ལས་ཞུ་དོ་ཞུ་ནི་ལགས། ད་ཅི་ཁག་ཆེ་ཤོས་ཅིག་ཐོནམ་ད་ལུ་འདི་ནང་ལུ་གཙོ་རིམ་སྒྲིག་སྟེ་གིས་འབདཝ་ད་ལུ་གཞན་མི་ཁག་ཆེ་ཡོད་མི་འདི་ཚུ་ཏེ་ཟུར་ཁ་ལུ་ལུས་ཏེ་གིས་འབདཝ་ད་ལུ་ད་རུང་འདི་ནང་ལུ་ཡང་མ་འོངས་པའི་འདི་ནང་ལུ་ཏེ་དེ་བ་ལྷག་པའི་སྟབས་བདེཝ་མ་བདེཝ་མི་ཐོན་ག་ཟེར་མནོ་སྟེ་གིས་སྦེ་དེ་སྦེ་འབདཝ་ད་ལུ་གཅིག་འདི་ད་རེས་ཀོ་བིཌ་19་གི་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱི་ནད་གཞི་HIV་ཨེཌསི་ཐོབ་སྟེ་ཡོད་མི་གི་མི་སེར་དང་ནདཔ་འདི་ཚུ་ལུ་ཏེ་འདི་ནང་ལུ་སྟབས་བདེཝ་མ་བདེཝ་ཏེ་གདོང་ལེན་འདི་ཚུ་ཡང་ཏེ་ག་དེ་སྦེ་ར་བྱུང་དོ་ག་ཟེར་བའི་གི་གནད་དོན་གཅིག་འདི་ཏེ་དེ་ལས་བརྟེན་ཏེ་གིས་སྦེ་ཏེ་གོ་རིམ་སྒྲིག་སྟེ་ཡོད་ཞུ་ནི་ལགས། དེ་ལས་གཅིག་འདི་ཀོ་བིཌ་19་དང་འབྲེལ་ཏེ་གིས་སྦེ་ད་ང་བཅས་ཀྱི་གཞུང་གྲྭ་ཚང་གི་ཁ་ཐུག་ལས་ཏེ་ང་བཅས་ཀྱི་བླ་སློབ་ལེ་ཤ་ཅིག་ར་མཁན་པོ་འདི་ཚུ་ཞུ་སྟེ་གིས་ར་མང་ཤོས་ཅིག་ར་ཏེ་འདི་ནང་ལུ་སྟབས་བདེཝ་མ་བདེཝ་དང་ཁོང་གི་ཁ་ཐུག་ལས་གྲ་སྒྲིག་འདི་ཚུ་ག་དེ་སྦེ་ཨིན་ན་དེ་ཡང་ཕུལ་ཞུ་ནི་ལགས། ཨིན་དེ་ར་འབད་རུང་ལོགས་ཅིག་ཁ་ལས་ཏེ་གྲྭ་ཚང་དང་དགོན་སྡེ་ད་ལྷ་ཁང་འདི་ཚུ་ནང་གི་བླ་སློབ་དང་དགེ་སློང་དང་སྒོམ་ཆེན་འདི་ཚུ་ཕྱི་ཁར་འགྱོ་ནི་མེད་ཟེར། ཏེ་མི་སེར་འདི་ཚུ་གིས་འདི་ལྟ་བུ་ན་བུ་འདི་ནང་ལུ་རྒྱུན་ཆད་མེད་པར་ཏེ་ལེ་ཤ་སྦེ་འདི་ནང་ལུ་འགྱོ་འབདཝ་ད་ལུ་འདི་ནང་ལུ་ཡང་སྟབས་བདེཝ་མ་བདེཝ་དང་གདོང་ལེན་ཚུ་ག་དེ་སྦེ་ཡོད་ག་ཟེར། དེ་ལས་ལྷག་སྟེ་གིས་སྦེ་ཆོས་ཕྱོགས་ཀྱི་ཁ་ཐུག་ལས་ཡང་ད་རེས་ཀྱི་གནས་སྟངས་ནང་ལུ་ད་རུང་ར་ཏེ་འདི་ནང་ལུ་རྒྱབ་སྐྱོར་དང་ལྷན་ཐབས་འདི་ཚུ་ཡང་འབད་ཚུགསཔ་དང་གོ་སྐབས་འདི་ཚུ་ཡང་ག་དེ་སྦེ་ར་ཡོད་ག་འདི་ཚུ་གི་ཐོག་ལུ་ཏེ་ང་བཅས་ཀྱིས་ལེགས་ཤོམ་སྦེ་ར་ཏེ་གོ་བ་བརྡ་སྤྲོད་འབད་དེ་གིས་སྦེ་མི་མང་ལུ་ཏེ་ཕན་ཐབས་ཅིག་ཡོདཔ་འདྲཝ་ཅིག་འབད་བ་ཅིན་མནོ་སྟེ་གིས་སྦེ་དེ་སྦེ་ཕུལ་ནི་ཨིན་ཞུ་ནི་ལགས། ད་ཨ་ནི་འབདཝ་ད་ད་རེས་ང་ར་གི་ཏེ་འགན་འདི་འབད་བ་ཅིན་ཏེ་གཅིག་འདི་ངོ་སྤྲོད་ཞུ་དགོཔ་ཅིག་མི་མཐོང་པས་ཞུ་ནི་ལགས། དེ་ཡང་ཏེ་འདི་ལྟ་བུ་ན་བུ་ང་བཅས་ཀྱིས་ནམ་ཞུ་སྟེ་ར་འབད་རུང་མི་སེར་ལུ་ཏེ་ཕན་ཐོགས་ནི་སྦེ་ཁག་ཆེ་མནོ་སྟེ་གིས་སྦེ་བྱོན་ཏེ་ཡོད། ཏེ་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ཀྱི་ནང་ལས་ཏེ་ལས་རིམ་གཙོ་འཛིན་འགོ་དཔོན་ཏེ་རིག་འཛིན་རྒྱ་མཚོ་ནཱ་བྱོན་ནི་གིས་སྦེ་ཞུ་ནི་ལགས། དེ་ལས་གཅིག་ད་རུང་ར་ཏེ་གནམ་མེད་ས་མེད་ངོ་སྤྲོད་ཞུ་དགོཔ་མེད་ལགས། ད་མང་ཤོས་ཅིག་ར་ཏེ་ག་ཅི་གི་ཁག་ཆེ་བའི་གི་གསུང་གྲོས་དང་གྲོས་འཛོམས་ཚུ་ནང་ཡང་འདི་ནང་བྱོན་དོ་ན་བུ་གིས་ཏེ་ང་བཅས་རྒྱང་བསྒྲགས་ཁ་ཐུག་ལས་ཁྲིག་ཁྲི་ར་ཞུ་བ་འབདཝ་ད་ལུ་ནཱ་བྱོན་ཏེ་ཡོད། ཏེ་ཤིང་མཁར་བླམ་ཏེ་དངོས་གྲུབ་རྡོ་རྗེ་ཏེ་ད་རེས་ཀྱི་ཏེ་ཕྱག་འགན་འདི་འབད་བ་ཅིན་ཏེ་རྙིང་མ་གི་ཁ་ཐུག་ལས་ཏེ་ཆོས་དད་ལྷན་ཚོགས་ཀྱི་བླ་ཚབ་དང་སྐུ་ཚབ་བཟུམ་ཅིག་སྦེ་ཕྱག་ཞུ་སྟེ་གིས་སྦེ་ཏེ་ནཱ་གཉིས་ཀྱིས་ཏེ་དུས་ཚོད་ཏེ་གནང་སྟེ་གིས་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ལགས་སོ། ད་ལས་རིམ་གཙོ་འཛིན་འགོ་དཔོན་ལགས། ད་དང་པ་དང་པ་ད་རུང་ང་བཅས་ཀོ་བིཌ་19་དང་འབྲེལ་བའི་གི་ད་ཀོ་རོ་ན་བཱའི་རཱསི་གི་གནད་དོན་གྱི་ཐོག་ལས་ཏེ་ཧ་ལམ་ཏེ་ནཱ་ལས་རིམ་དྲུང་འཚོ་དང་ལས་རིམ་གཙོ་འཛིན་འགོ་དཔོན་མི་རྗེ་ཏེ་བློན་པོ་གཙོས་ཏེ་གིས་སྦེ་མང་ཤོས་ཅིག་ནཱ་བཞུགས་ཏེ་གིས་སྦེ་ང་བཅས་ཀྱིས་ཧ་ལམ་ཏེ་མ་བཏུབ་བཏུབ་སྦེ་ར་མི་མང་ལུ་བརྡ་སྤྲོད་འབད་དེ་གིས་སྦེ་ཞུ་ནི་ལགས། དེ་འབདཝ་ད་ལུ་ཁག་ཆེ་ཤོས་ཅིག་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ད་དར་ཇ་ཁམ་ཅིག་ང་ར་གིས་ཡང་ཞུ་ཡི་ལགས། ཀོ་བིཌ་19་ལས་བརྟེན་ཏེ་གིས་སྦེ་མར་ས་མཚམས་ཁ་ཐུག་ལུ་འབད་བ་ཅིན་ཌེང་གི་ལུ་ཏེ་དེ་བཟུམ་མ་ལེ་རི་ཡ་ལུ་སོགས་ཏེ་ཚད་ནད་དང་འདྲེས་པར་གྱི་ནད་གཞི་འདི་ཚུ་ལས་ཨ་ནི་འབདཝ་ད་ལུ་འདི་ཚུ་ཡང་སྣང་མེད་སྦེ་མ་བཞག་པར་ཏེ་ཕྱག་ལཱ་ག་དེ་སྦེ་གནང་དོ་ཟེར་འདི་ནང་ལུ་ནཱ་འཆར་གཞི་འདི་ཚུ་ཡོད་པའི་གི་ཏེ་ལས་རིམ་འདི་ཚུ་གོ་རིམ་ག་དེ་སྦེ་སྒྲིག་སྟེ་ད་ལེགས་ཤོམ་སྦེ་ར་ཞུ་སྟེ། ད་ཁག་ཆེ་ཤོས་ཅིག་ལགས། ད་རྒྱལ་ཁབ་འདི་ནང་ལུ་འདི་ལྟ་བུ་ན་བུ་ད་སྔོན་གོང་ལུ་ད་ང་བཅས་ར་གི་ད་ཀོ་བིཌ་19་འདི་མ་ཐོན་པར་འབད་བ་ཅིན་གནས་ཚུལ་ནང་འབད་རུང་རྒྱང་བསྒྲགས་འབད་རུང་མི་སྡེ་ནང་འབད་རུང་གཙོ་རིམ་ཅིག་འདི་གནས་ཚུལ་གཙོ་ཆེ་ག་ཅི་མཐོངམ་སྨོ་ཟེར་ནད་གཞི་HIV་ཨེཌསི་དེ་ར་མཐོངམ་མས་ལགས། ད་ད་རེས་ཀྱི་ཐད་ཁར་འབདཝ་འདི་ཁུ་སིམ་སིམ་སྦེ་བཞག་འབདཝ་ད་ལུ་ད་གསོ་བའི་ལྷན་ཁག་གི་ཁ་ཐུག་ལས་འདི་ཐེ་ཅིག་ཤོརཝ་མེན་ན་ཟེར་ཨ་ནི་འབདཝ་ད་འདི་གི་སྤྱིར་བཏང་གི་གནས་སྟངས་དང་ད་གནས་ཚུལ་བཟུམ་ཅིག་མི་མང་ལུ་ཅིག་ལགས། ལགས་སོ་ལགས། ཏེ་ད་རུང་ར་ཚར་གཅིག་ནཱ་ཏེ་ནཱ་རྒྱང་བསྒྲགས་ལས་འཛིན་ནང་ལུ་ཏེ་གོ་བ་བརྡ་སྤྲོད་ཕུལ་ནི་གི་ཏེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་གཞི་ནཱ་གིས་གསུངས་དོ་བཟུམ་སྦེ་ཏེ་ཞབས་ཏོག་གཞན་མི་འདི་ཚུ་ཏེ་ག་དེ་སྦེ་ཡོད་ག་ཏེ་དང་ཞག་ཏེ་དཔེ་འབད་བ་ཅིན་ད་ཌེང་གི་དང་ཚུ་གི་འདི་ཧ་ལམ་ཏེ་ཞུ་ཡི་ལགས། ད་ནཱ་གིས་HIV གི་སྐོར་ལས་གསུངམ་ཨིན་མས། ཏེ་མ་གཞི་HIV མ་ཚད་ཏེ་མ་གཞི་ཞབས་ཏོག་འདི་ལེ་ཤ་ཡོད་ཟེར་ནཱ་གིས་ཡང་མཁྱེན་ལགས། ཏེ་ཨམ་སྲུ་འདི་ཚུ་བརྟག་དཔྱད་འབད་ནི་གི་དེ་ལས་སྨན་ཁབ་བཙུགས་ནི་གི་ཏེ་ཨ་ནི་གི་ཞབས་ཏོག་འདི་ཚུ་ཏེ་ག་དེ་དུས་ཚོད་འབད་བ་ཅིན་ད་གནས་སྟངས་ཨ་ནེམ་ཅིག་ཁར་ལུ་ད་ག་དེ་སྦེ་ཞབས་ཏོག་ཕུལ་ནི་ཨིན་ན། ད་ལྟོ་ཕུལ་ས་ཡོད། ད་ལྟོ་འདི་མ་གཞི་ང་བཅས་ཀྱི་གནས་སྟངས་ནད་གཞི་གི་གནས་སྟངས་འབད་བ་ཅིན་ཏེ་ད་ལྟོ་ཡང་ལུས་དབང་ནང་ཨིན་ཟེར་ཞུ་ནི་ལགས། ད་ཨ་ནི་ལུས་དབང་ནང་འདི་ད་ལྟོ་གནམ་མེད་ས་མེད་དཀའ་ངལ་མེད་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་ད་ཚོས་གཞི་འདི་ད་ནད་ཡམས་ཀྱི་ཚོས་གཞི་འདི་ད་དམརཔོ་ལུ་འགྱུར་བ་ཅིན་ལགས། ད་པེན་ཌེ་མིག་འདི་ད་དམརཔོ་ལུ་འགྱུར་བ་ཅིན་ད་ཨ་ནི་འདི་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཝརསཊ་ཀེསི་སི་ན་རི་ཡོ་ཟེར། ཏེ་ཨ་ནི་ལུ་འགྱུར་འདྲཝ་ཅིག་འབད་བ་ཅིན་ད་ང་བཅས་ཀྱི་ད་ ད་འདི་དང་བསྟུན་པའི་གི་ད་ང་བཅས་ཀྱི་ཀོན་ཊིན་ཇེན་སི་པི་ལཱན་ད་གྲ་སྒྲིག་ཡོད་ཟེར་ཞུ་ནི་ལགས། ད་གྲ་སྒྲིག་ག་ཅི་ར་སྨོ་ཟེར་བ་ཅིན་ད་དཔེར་ན་ད་ནཱ་གིས་ཨེཆ་ཨའི་ཝི་གི་སྐོར་ལས་གསུངམ་མས། ད་ཨེཆ་ཨའི་ཝི་གི་འདི་ད་དཀའ་ངལ་སྦོམ་ཤོས་འདི་ཁོང་ག་ཅི་ཐོན་ནི་མས་ཟེར་བ་ཅིན་ད་ཁོང་ར་སྨན་ག་དེ་སྦེ་ལེན་ནི་ཨིན་ན་ག་ཏེ་ལས་ལེན་ནི་ཨིན་ན་ད་འདི་ཚུ་གི་དཀའ་ངལ་ཐོན་ནི་བཟུམ་ཅིག་ཡོད་ཟེར་ཞུ་ནི་ལགས། ཏེ་མ་གཞི་ད་འདི་མ་ཚད་ད་ད་ལྟོ་འབད་བ་ཅིན་ཁོང་བརྟག་དཔྱད་རྐྱབ་ས་འདི་ང་བཅས་ཀྱི་ཨེཆ་ཨའི་སི་ཟེར་ཡོདཔ་ཨིན་ལགས། ཏེ་སྨན་ཁང་ནང་ཡང་རྐྱབ་ཨིན། ཏེ་ཨེཆ་ཨའི་སི་ནང་ཡང་རྐྱབ་ཨིན་ལགས། ད་འདི་ནང་ལུ་ད་འགྱོ་ཆོགཔ་དང་མ་ཆོགཔ་གི་ལེ་ཤ་ཐོན་འོང་ཨ་ནཱ་ལས་གནས་སྟངས། ཏེ་ཨ་ནཱ་ལུ་ཏེ་ག་དེ་སྦེ་ད་ཁོང་ལུ་ཞབས་ཏོག་ག་དེ་སྦེ་ཕུལ་ནི་ཨིན་ན་ཏེ་འདི་ཚུ་ཏེ་ང་བཅས་ཀྱིས་མ་བཏུབ་བཏུབ་སྦེ་ཏེ་བཟོ་ཚར་ཡི་ཟེར་ཞུ་ནི་ལགས། ཏེ་འདི་ད་ཅི་ཞུ་དོ་བཟུམ་སྦེ་འདི་མ་ཚད་ཏེ་ང་བཅས་ཀྱི་ཨེཆ་ཨའི་ཝི་རྐྱངམ་ཅིག་མེན་པར་ཏེ་སྤྱིར་བཏང་གི་མི་སེར་འདི་ཚུ་ཏེ་ཞབས་ཏོག་ག་དེ་སྦེ་ལེན་ནི་ཨིན་ན་སྨན་ཁབ་ཨ་ལུ་གི་སྨན་ཁབ་འབད་བ་ཅིན་ཏེ་ག་དེ་སྦེ་ཕར་ཞབས་ཏོག་ཕུལ་ནི་ཨིན་ན། དེ་ལས་ཨེ་མར་ཇེན་སི་བཟུམ་སྐབས་སྐབས་ར་ཨེག་སི་ཌེནཊ་འདྲཝ་ཏེ་གློ་བུར་རེ་ཐོན་འོང་པ་ཅིན་ད་མི་སེར་ད་མི་འདི་ཚུ་ནདཔ་འདི་ཚུ་ག་དེ་སྦེ་སྨན་ཁང་ལུ་སྐྱེལ་ནི་ཨིན་ན་ཏེ་འདི་ཚུ་མ་བཏུབ་བཏུབ་སྦེ་ཏེ་བཟོ་ཚར་ཡི་ཟེར་ཞུ་ནི་ལགས། ལགས། ད་ལྟོ་ལུ་ཅིག་ནཱ་ལས་རིམ་ཚུ་ཚུ་པོ་ང་གིས་འཕྲོ་མཐུད་དེ་ཞུ་དོ་ཅིག་འབད་བ་ཅིན་མ་པ་ང་བཅས་ར་འབྲུག་མི་ཡོངས་ཀྱིས་མཁྱེན་མི་ད་ལྟོ་ནང་འཁོད་ལས་ཏེ་ཐོན་ཏེ་མེད་ཟེར་ར་ཨིན་པས། ག་དེམ་ཅིག་སྦེ་ཐོན་ཏེ་གིས་སྦེ་ཏེ་ད་ཆ་བཞག་སོང་པ་ཅིན་ཏེ་མ་པ་ལམ་ལུགས་དང་ཏེ་ཞབས་ཏོག་ཕུལ་ནི་གི་འདི་ཚུ་ལེགས་ཤོམ་སྦེ་ར་བརྩམས་ཏེ་ཡོད་ཟེར། དེ་གི་ནང་ལས་སོ་སོ་ཅིག་སྦེ་ཏེ་ནད་གཞི་ཨེཆ་ཨའི་ཝི་ཐོབ་མི་འདི་ཚུ་གིས་དེ་ལས་ཏེ་སོ་སོ་སྦེ་བཟོ་དགོཔ་འདི་ག་ཅི་ཁོང་ལུ་ཏེ་ཨ་ཙི་ཉེན་ཁ་ཐེབས་སྦེ་ཡོདཔ་བཟུམ་སྦེ་གི་ཚོར་སྣང་ཅིག་འབྱུང་ནི་མས་པ་ལགས། ཏེ་ཨ་ནི་འབདཝ་ད་ལུ་རང་བཞིན་གྱིས་གཞུང་དང་ལྷན་ཁག་གི་ཁ་ཐུག་ལས་ར་ཉེ་རིང་འདི་ཐེབས་ཆེ་དོ་བཟུམ་སྦེ་ཏེ་མི་སྡེ་ནང་ལུ་ཉེ་རིང་མ་མཆིས་ཟེར་དེ་སྦེ་ཞུ་མི་འདི་ག་དེ་སྦེ་ཨིན་ན། ལགས་སོ་ལགས། མ་གཞི་ད་གཞན་དོན་བལྟཝ་མས་ཟེར་ད་ཉེ་རིང་ཆེཝ་མས་ཟེར་ཏེ་མ་གཞི་ཁོང་གིས་འདི་ད་ཉོགས་བཤད་བཀོད་དེ་ར་ཡོདཔ་ཨིན་ལགས། ད་དེ་འབདཝ་ད་ལུ་ད་ང་བཅས་ཀྱིས་ད་ཁག་ཆེ་ཤོས་ཅིག་འདི་ད་ཁོ་ར་ཡང་ཨ་ཙི་ཅིག་ད་སྒྲིང་སྒྲིང་སྦེ་ད་ཁོ་ར་ནང་ལུ་ད་འདི་མེད་ཟེར་ད་ཁོ་ད་གཞན་གྱིས་བལྟ་སྟེ་འབད་ཟེར་ཅི་རུང་འདྲ་ཏེ་ད་ག་ཅི་འབད་རུང་འབད་ཟེར་ཅི་རུང་འདྲ་ད་ཨ་ཙི་ཅིག་ད་དེ་ལུ་སྣང་དག་ཅིག་མེད་པས་ལགས། ད་ཨ་ནེ་སྦེ་བཞུགས་ཏེ་དེ་སྦེ་འབད་བ་ཅིན་ཏེ་ང་དྲག་ནི་མས་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་ང་བཅས་ཀྱིས་འབད་བ་ཅིན་ད་ཁོང་འདི་ཚུ་དེ་སྦེ་མནོ་བསམ་ཨ་ནེ་སྦེ་མནོ་བསམ་བཏང་དགོཔ་སྦེ་མེད་ཟེར་ཞུ་ནི་ལགས། ཏེ་མ་གཞི་ད་རུང་ཏེ་འབྲུག་གཞུང་གི་བཀའ་དྲིན་མི་དབང་མངའ་བདག་རིན་པོ་ཆེ་དང་འབྲུག་གཞུང་གི་བཀའ་དྲིན་ལས་ཏེ་ཞབས་ཏོག་འདི་མ་བཏུབ་བཏུབ་སྦེ་ཏེ་གཞན་རྒྱལ་ཁབ་དང་མ་འདྲཝ་སྦེ་ཏེ་གོང་ཚད་ལས་འབད་བ་ཅིན་ནདཔ་རེ་ལུ་ཧ་ལམ་སྟོང་ཕྲག་བརྒྱད་བརྒྱད་དགུ་དགུ་རེ་ཏེ་ཨ་ནེ་སྦེ་འགྲོ་སོང་འབད་དགོ་པའི་གི་ཏེ་ཞབས་ཏོག་ཕུལཝ་ཨིན་ཟེར་ཞུ་ནི་ལགས། ཏེ་ད་ལྟོ་གི་གནས་སྟངས་འབད་བ་ཅིན་ག་དེ་སྦེ་འདུག་ཟེར་བ་ཅིན་ཏེ་ཁོ་ར་ད་གནམ་མེད་ས་མེད་སྨན་ཁང་ནང་འོང་པའི་སྐབས་ལུ་ཏེ་ཁོང་ར་ལུ་ཨ་ཙི་ཅིག་ད་ཞབས་ཏོག་ཕུལ་བའི་སྐབས་ལུ་ཏེ་ལའིན་སྒྲིག་སྟེ་འབད་དེ་འབད་ཟེར་རུང་ད་ཁོང་ར་མཇུག་ལུ་བཞགཔ་མས་ཟེར། དེ་ལས་ཁོང་གི་གདོང་ཁ་ལུ་གནམ་མེད་ས་མེད་ལག་ཤུབས་གཉིས་རེ་བརྩེགས་ཏེ་ཨ་ནི་སྦེ་འབདཝ་མས་ཟེར་ཁོང་མཐོངམ་ད་ལུ་ཏེ་སོ་འབད་དགོཔ་ད་ཏེ་ཨོ་པ་རེ་ཤཱན་འདི་ཚུ་ཡང་ཏེ་ཨ་ཙི་ཅིག་ཁོང་ལུ་རན་མི་བདེ་བས་ཟེར་ཏེ་ཨ་ནི་བཟུམ་སྦེ་འདུག་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ཏེ་ང་བཅས་ཀྱིས་མ་གཞི་ང་བཅས་གསོ་བའི་གི་ལས་བྱེདཔ་འདི་ཚུ་ལུ་ཡང་ཏེ་ང་བཅས་ཆ་རོགས་འདི་ཚུ་ལུ་ཡང་ཏེ་འདི་གི་སྐོར་ལས་མ་གཞི་སྐབས་སྐབས་ཏེ་འབད་འགྱོ་དོ། དེ་འབདཝ་ད་ལུ་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འདི་ཏེ་མ་བཏུབ་བཏུབ་སྦེ་ཏེ་གོ་བ་བརྡ་སྤྲོད་ས་ཨིན་ཟེར་ཞུ་ནི་ལགས། ལགས། ད་མ་ང་འདི་སྐོར་ལས་མ་པ་འཕྲོ་མཐུད་དེ་ར་ཞུ་གེ་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་གནམ་མེད་ས་མེད་ཁག་ཆེ་ལགས། ང་བཅས་ཀྱིས་གཅིག་ནང་ལུ་གནམ་མེད་ཤུགས་བཏོན་ཏེ་འབདཝ་ད་གཞན་མི་ནང་ལུ་ཐོ་ཕོག་འབདཝ་ད་ལུ་མ་འོངས་པའི་ནང་ལུ་ཡུན་བརྟན་གྱི་ནང་ལུ་འདི་གིས་ཐོ་ཕོག་ནི་མས་ཟེར་མནོ་སྟེ། ལགས་ལགས། ལྷ་བུ་མཁས་གྲུབ་ལགས། གཅིག་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ར་ལགས། གཞུང་གྲྭ་ཚང་ཁ་ཐུག་ལས་འབད་བ་ཅིན་སློབ་དཔོན་ལྷན་རྒྱས་དང་མཁན་པོ་འདི་ཚུ་ལེ་ཤ་ཅིག་ར་ཞུ་སྟེ་གིས་སྦེ་ནཱ་ང་བཅས་མི་མང་ལུ་ཕུལ་ལགས། ད་ད་རེས་ནཱ་བླམ་དངོས་གྲུབ་ཀྱི་ཁ་ཐུག་ལས་ཏེ་ཅིག་ད་ང་བཅས་ར་རྙིང་མ་གི་ཆོས་དང་ལྷན་ཚོགས་ཀྱི་བླ་ཚབ་སྐུ་ཚབ་འབད་རུང་ནཱ་འབདཝ་ད་ལུ་སྤྱིར་བཏང་གི་ད་ལྟོ་གི་ནང་འབདཝ་ད་ཀོ་བིཌ་19་དང་འབྲེལ་བའི་གི་འདི་ནང་ལུ་ད་ཚོར་སྣང་ཅིག་རྒྱལ་ཁབ་ཅིག་དང་མི་སེར་ཅིག་འབདཝ་ད་ལུ་འདི་ནང་ལུ་ཚོར་སྣང་ཅིག་ག་དེ་སྦེ་ཅིག་བྱུང་ཡི་ག་འདི་ཅིག་ད་བསམ་འཆར་བཟུམ་ཅིག་སྦེ་སྤྱིར་བཏང་གི་དང་པ་ལགས། ལགས་སོ། བཀའ་དྲིན་ཆེ་ལགས། ད་རེས་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་ང་བཅས་ལུ་དེ་སྦེ་གསུང་གྲོས་གནང་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། དང་པ་ར་ད་སྤྱིར་བཏང་གི་ད་རེས་ཀྱི་གནས་སྟངས་བཟུམ་ཅིག་འབད་བ་ཅིན་ཕྲང་སྟེ་ར་ད་འདི་ནང་གནས་སྟངས་ནང་འགྱོ་བ་ཅིན་ཏེ་ད་ད་རེས་ཀྱི་གནས་སྟངས་འདི་འཇིགས་སྣང་ཅན་གྱི་གནས་སྟངས་ཅིག་ཨིནམ་འདི་ཏེ་ང་བཅས་ར་འབྲུག་རྒྱལ་ཁབ་ཅིག་མེན་པར་རྒྱལ་སྤྱི་གི་གནས་སྟངས་འདི་ནང་ད་པེན་ཌེམིག་ཟེར་དེ་སྦེ་ཐོན་མི་མས་ཟེར་ཞུ་ནི་ལགས། ད་འདི་ནང་ལུ་ཏེ་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་ཏེ་གཞུང་གི་ཕྱག་ལཱ་གནང་མི་དེ་ལས་དང་བླངས་འབད་མི་ཁས་བླངས་འབད་མི་འདི་ཚུ་གིས་ཏེ་མ་བཏུབ་བཏུབ་རྒྱལ་སྤྱི་གི་ནང་ལས་རྒྱལ་ཁབ་ཅིག་དང་མ་འདྲཝ་སྦེ་ཏེ་ད་ང་བཅས་ཞབས་ཏོག་འདི་ཚུ་གནང་དང་གནང་བཞིན་པ་འདུག་ཟེར་ཞུ་ནི་ལགས། ཏེ་དེ་འབདཝ་ལས་ད་དང་པ་ར་མི་དབང་མངའ་བདག་རིན་པོ་ཆེ་ལུ་དབུ་གཙོས་པའི་གི་ཏེ་ཕྱག་ལཱ་གནང་མི་ག་ར་ལུ་ཏེ་སེམས་གཏིང་ལས་ར་ ཏེ་ད་རྒྱུན་མཐུད་དེ་ཅིག་སྦེ་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཞུ་ནི་ཨིན་ཟེར་ཞུ་ནི་ཨིན་ལགས། ད་འདི་གཞན་མི་འཛམ་བུ་གླིང་གི་གནས་ཚུལ་ག་ཏེ་ཉན་ད་དེ་འབད་རུང་ར་ཏེ་འདི་ཚུ་ང་བཅས་ཀྱིས་གོ་ནི་མིན་ནུག་ཟེར་ཞུ་ནི་ཨིན་ལགས། ཏེ་དེ་བ་མེན་ཟེར་ཏེ་ད་རིས་གནས་སྟངས་སྐྱོ་དྲགས་ཨིན་མི་གི་ཏེ་ང་བཅས་ར་ད་རྒྱལ་སྤྱི་གི་གནས་ཚུལ་འདི་ཚུ་ནང་ལྟ་བ་ཅིན་ཏེ་ད་ང་བཅས་ར་ནཱ་བཟུམ་ཅིག་འབད་བ་ཅིན་ཧ་ལམ་ནད་ན་མི་དང་རྐྱེན་ངན་འདི་ནང་ལུ་ཚུད་མི་འདི་ཚུ་ཧེང་སྐལ་བདག་འཛིན་ཐེབས་ཅིག་འབད་དོ་བཟུམ་ཅིག་གིས་ཏེ་དེ་སྦེ་ཡར་སོ་ཡི་ཟེར་ཞུ་ནི་ལགས། ད་དེ་སྦེ་ཞུཝ་ད་ལུ་ད་ག་ཅི་ར་འབད་དཔ་མས་ཡར་ལས་འབད་དཔ་མས་ཏེ་ང་བཅས་སྣང་མེད་སྦེ་དེ་སྦེ་སྡོད་པ་བཏུབ་ག་ཟེར་བ་ཅིན་ཏེ་འདི་གནད་དོན་མ་བཏུབ་པས་ཟེར་ཞུ་ནི་ལགས། ད་ང་བཅས་ར་གཞན་མི་ང་བཅས་ར་གི་ཁྱིམ་ཚང་རྒྱལ་ཁབ་ཡར་དང་མར་འབད་བ་ཅིན་ཏེ་ད་ཐེར་འབུམ་སྦེ་ཨིན་པས་ལགས་མི་རློབས་འདི། ང་བཅས་ར་ནཱ་འབྲུག་རྒྱལ་ཁབ་འདི་ཏེ་ད་རྒྱལ་ཁབ་ཆུང་ཀུ། འདི་གི་ནང་དེ་ནང་ལས་ཏེ་མི་རློབས་འབད་རུང་འབུམ་བདུན་ཡར་མར་ཅིག་རྩིས་རྐྱབ་མས་ཟེར་ཞུ་ནི་ལགས། འདི་ནང་ལུ་ད་ལྟོ་ཚུན་ཚོད་འདི་ད་རྐྱེན་ངན་འདི་ང་བཅས་ར་གི་ནང་འཁོད་ནང་ལས་མ་ཐོན་མི་ཐོན་མི་མནོ་བའི་གི་ཏེ་རེ་སྨོན་ཞུ་དོ་ཟེར་ཞུ་ནི་ལགས། ག་དེམ་ཅིག་སྦེ་ཅིག་ཏེ་ཐོན་སོང་སྟེ་འབད་རུང་ཡང་ཏེ་ང་བཅས་ར་མང་མི་སྐྱོན་གྱིས་ལྷགཔ་ཏེ་ཉུང་མི་སྐྱོན་རྩ་ལས་མེན་མས་ཟེར་ཞུ་ནི་ལགས། ཏེ་འདི་འབདཝ་ལས་ག་ར་གིས་ཏེ་གནམ་མེད་ས་མེད་ཐུགས་ཀྱི་ཚ་གྱང་འདི་བཞེས་དགོ་ནི་འདི་ཁག་ཆེ་ཟེར་ཞུ་ནི་ལགས། ད་འདི་འབདཝ་ད་ལུ་ད་ང་བཅས་ར་ནཱ་ལུ་འཛིན་སྐྱོང་དང་འདི་ཚུ་ཟེར་བའི་གྲས་ཏེ་ད་སྤྱིར་བཏང་གི་ཚ་གྱང་ཕོག་ནི་འདི་ཏེ་གནམ་མེད་ས་མེད་ཉེན་ཁ་ཅན་གྱི་འདི་ནད་གཞི་ཅིག་ཨིནམ་ལས་ཚ་གྱང་ཕོག་ནི་འདི་ད་ཆོས་སྡེ་ནང་ཟེར་ནི་མིན་ནུག། ཏེ་མི་སྡེ་ནང་ཟེར་ནི་མིན་ནུག། ཏེ་ག་ར་མི་ཅོག་འཐདཔ་འབད་ནི་འདི་གིས་ཏེ་ཚ་གྱང་འདི་ཅོག་ར་འཐདཔ་ཨིན་ཟེར་ཞུ་ནི་ལགས། ད་ཨིན་ཏེ་འབད་རུང་ར་ཏེ་ད་ང་བཅས་ར་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ད་དེ་ལས་འདི་ནང་དོན་ནང་ལས་ཆོསཔ་འདི་ཚུ་ཏེ་ཨ་རྟག་ར་མར་ལས་འགོ་བཙུགས་པའི་ནམ་དུས་དེ་ལས་ར་ཏེ་མི་རྟག་པ་གི་ད་རྟེན་འབྲེལ་ཟེར་མི་ཅིག་གིས་ཏེ་མར་ལས་འགོ་བཙུགསཔ་འབད་ནི་འདི་གིས་ཏེ་ད་སྤྱིར་བཏང་གི་ད་བཤད་པ་ཅིན་ཏེ་ཚུར་ངོས་ལེན་འབད་ནི་གི་ད་ཏེ་དེམ་ཨ་ཙི་ཅིག་འདི་ག་ལོ་ཉམས་ལེན་བསྟར་ནི་བཟུམ་ཅིག་འབད་བ་ཅིན་ཨ་ཙི་མི་དྲག་ག་ཟེར་མནོཝ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་མ་སྲིདཔ་མེན་པས་ལགས། ད་ལྟོ་ཏེ་ད་གསརཔ་སྦེ་ཟེར་ཐོནམ་འོང་། གསརཔ་ཐོནམ་ད་ཧ་ལས་དེ་སྦེ་འབད་ནི་གི་འདི་ད་ཧ་སྟོནམ་སྦེ་འོང་ནི་འདི་འོང་། ཨིན་ཏེ་འབད་རུང་ར་ང་བཅས་ར་མི་རྟག་པ་ཨིན་པས། མི་རྟག་པ་འདི་ཏེ་ཧེ་མ་མ་བྱུང་མི་འབྱུང་ལགས། ཧེ་མ་མ་བྱུང་མི་འབྱུང་། བྱུང་མི་འདི་ཏེ་མཐའ་བསྡུ་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་ཏེ་འདི་ནང་ལུ་ང་བཅས་ར་གནམ་མེད་ས་མེད་ཆོསཔ་འདི་ཚུ་གིས་ཏེ་ཨ་ནི་གུ་ལུ་ཐུགས་བསམ་བཞེས་ཞིནམ་ལས་ཏེ་གནམ་མེད་ས་མེད་ཀྱི་བཅའ་བསྡུ་ཐབས་དེ་སྦེ་འདི་མི་མཛདཔ་འོང་ཟེར་མནོ་བའི་གི་ང་ར་དེ་སྦེ་མནོ་ས་ཡོད་ཟེར་ཞུ་ནི་ལགས། ད་དེ་འབདཝ་ད་ལུ་ང་བཅས་ར་ཆོསཔ་འདི་ཚུ་གིས་ད་མི་རྟག་པ་ཁོ་ན་གུ་བཀལ་བཞག། རྟེན་འབྲེལ་ཁོ་ན་གུ་བཀལ་བཞག་པ་ཅིན་ཏེ་འདི་གིས་མི་བཏུབ་ཟེར་ཞུ་ནི་ལགས། ད་མི་དབང་མངའ་བདག་རིན་པོ་ཆེ་ལུ་དབུ་གཙོས་པའི་གི་གསོ་བའི་ལྷན་ཁག་གི་ནང་ལས་ཏེ་ང་བཅས་ར་བདག་འཛིན་འབད་དགོཔ། འདི་ནང་ལུ་ཚ་གྱང་འབག་དགོཔ་འདི་ཚུ་ཏེ་ད་གནམ་མེད་ཉིན་རེ་བཞིན་མེད་པར་ཏེ་གསུངས་དང་གསུང་བཞིན་པ་ཨིན་པས། འདི་ཚུ་ང་བཅས་ཀྱིས་ཏེ་ཉིན་རེ་བཞིན་དུ་སྦེ་ཏེ་ཚ་གྱང་རང་གིས་འབགཔ་མ་ཚད་ཏེ་རང་ཆོས་སྡེ་འདི་ཚུ་གི་ནང་ལུ་ཏེ་ལྕགས་རི་གཅིག་གི་ནང་ལུ་རང་གི་ཆོས་སྡེ་གི་སྡེ་ཡོད། འདི་གིས་མ་ཚད་ཏེ་དད་ལྡན་གྱི་མི་སྐྱ་མི་སེར་ཕོ་མོ་ལེ་ཤ་ཡོད། ཏེ་འདི་ཚུ་ལུ་འབད་དེ་འབད་རུང་ཏེ་ཆོསཔ་འདི་ཚུ་ལུ་ཏེ་ངན་སྐུལ་མ་བཏབ་ཟེར་རུང་བཏབ་མི་ཨིན་ལགས། ད་ཨ་ནི་འབདཝ་ལས་ཏེ་ང་བཅས་ར་བརྡ་སྤྲོད་འབད་ནི་འདི་ཡང་ཏེ་ཆ་རྐྱེན་སྦོམ་ཅིག་སྦེ་ར་ཕོག་ཅི་ཟེར་མནོཝ་མས་ཟེར་ཞུ་ནི་ལགས། ཏེ་འདི་འབདཝ་ལས་ག་ར་གིས་ད་ཐུགས་ཀྱི་ཚ་གྱང་བཞེས་བཞིན་དུ་སྦེ་ཏེ་ང་བཅས་ར་རྒྱལ་ཁབ་འདི་ཧིང་སངས་ས་དང་ད་ལྟོ་ནེམ་ག་ལོ་ནད་གཞི་འདི་ད་ང་བཅས་ར་ནང་འཁོད་ནང་ལས་ཐོན་མ་བཅུག་པའི་ཏེ་ནེམ་ཅིག་གི་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་སྨོན་ལམ་ཞུ་དོ་ཟེར་ཞུ་ནི་ལགས། ལགས་བླམ་ལགས། ད་ཅི་ད་སློབ་དཔོན་ལྷན་རྒྱས་མཁན་པོ་ཏེ་བླ་སློབ་ག་བྱོན་ཏེ་ར་འབད་རུང་ཅིག་ང་དེ་སྦེ་ར་ཞུ་དོ་ལགས། ཅིག་ད་ལྟོ་མ་པ་སྤྱིར་བཏང་ཏེ་ནཱ་གི་མི་མང་ལུ་ལེགས་ཤོམ་སྦེ་ར་ཞུ་ནི་ཞུ་གནང་སྟེ་ཏེ་འདི་ཅིག་ཐམས་ཅད་མི་རྟག་རང་བཞིན་གྱི་ཏེ་གནས་ལས་བརྟེན་ཏེ་གིས་སྦེ་ཧེ་མ་མ་བྱུང་མི་ད་རེས་བྱུང་ཟེར་བ་ད་ལུ་དུམ་གྲ་ཅིག་ང་ར་ལུ་རང་བཞིན་གྱི་དོགས་པ་ཅིག་ཨིན་ལགས། སྔོན་བསྐལ་པ་སངས་རྒྱས་ཞལ་བཞུགས་པའི་གི་ནམ་དུས་ལས་ད་ལྟོ་ཚུན་ཚོད་མ་ན་འདི་བཟུམ་གྱི་ནད་ཡམས་སྦོམ་འདི་བྱུང་ར་མ་བྱུང་ག་ཟེར། ད་ཧེ་མ་མ་པ་ར་མ་བྱུངམ་བཟུམ་སྦེ་གི་ཚོར་སྣང་ཅིག་འདུག། ལ་ལུ་གིས་འབད་བ་ཅིན་དེ་སྒང་ལུ་ཡང་ཏེ་འདི་བ་ངནམ་སྦེ་བྱུང་ཡི། དེ་འབདཝ་ད་ལུ་དེ་སྒང་ལུ་ཏེ་ང་བཅས་ར་གི་བརྡ་བརྒྱུད་དང་འདི་ཚུ་མེདཔ་ལས་བརྟེན་ཏེ་གིས་འདི་མེན་ན་ཟེར་མི་འདི་ག་དེ་སྦེ་ཡོད་ལགས་ཆོས་ཀྱི་ནང་ལས་ལགས། ད་ལགས་སོ། འདི་མ་པ་མ་བྱུངམ་འདི་ད་ཅི་གོང་ལས་ཞུ་དོ་བཟུམ་སྦེ་ད་མ་བྱུངམ་རྩ་ལས་མིན་ནུག་ཟེར་ཞུ་ནི་ལགས། ལགས། ཏེ་ད་རུང་ནཱ་ང་བཅས་ནཱ་ཧེ་མ་བྱོན་སྦེ་གསུང་བཤད་གནང་མི་འདི་ཚུ་ཏེ་ཐུགས་བདེན་ཟེར་ཞུ་ནི་ལགས། ད་ད་རིས་འབད་ཟེར་ང་བཅས་ར་ནཱ་ལུ་ད་ནེམ་ཡར་ལས་ཕོགཔ་མས་མར་ལས་ཕོགཔ་མས་ཟེར་བདག་འཛིན་འབད་དོ་མས། ཧེ་མ་འདི་བཟུམ་སྦེ་བདག་འཛིན་དང་ཏེ་གསོ་བའི་གི་མཐུན་རྐྱེན་འདི་མེདཔ་ལས་བརྟེན་ཏེ་ང་བཅས་ར་གཡུས་འདི་ཚུ་ག་ར་སྟོངམ་སྦེ་འགྱོ་འགྱོ་བའི་གི་ལོ་རྒྱུས་ལེ་ཤ་འདུག་ཟེར་ཞུ་ནི་ལགས། འདི་མེན་གོ་རྒྱལ་ཁབ་སྟོང་མི་གི་ཏེ་མཐའ་ལུ་ལྷོད་པའི་གི་འདི་ཚུ་གི་གནས་ཚུལ་འདི་ཚུ་ཏེ་ད་ལྟོ་ང་བཅས་ར་རྣམ་ཐར་འདི་ཚུ་ནང་ཡང་མཇལ་ནི་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་ད་གསརཔ་ཐོན་མི་ག་ལས་ཅ་ལ་འབད་རུང་ཡང་ད་ག་ཅི་འབད་རུང་ཡང་ད་ཚར་གཅིག་ང་བཅས་ར་ག་ཅི་ར་འབད་རུང་ཨ་ཙི་ཅིག་སེམས་ཀྱིས་འབད་རུང་ཆགས་པ་འབད་རུང་ཡང་ད་ཡང་ཅིན་རྣམ་རྟོག་འབད་རུང་ཡང་ཤུགས་སྦེ་བཙུགས་ནི་གི་འདི་རང་བཞིན་མས་པ་ལགས། ལགས། ད་འདི་རང་བཞིན་འབདཝ་ག་ལས་ཏེ་ད་ད་རིས་ཀྱི་ཀོ་བིཌ་འདི་ཡང་ཏེ་ད་ག་ཏེ་ལས་མེད་པའི་གི་ཧ་དོམ་ཅིག་ཐོན་མིང་འདི་ཡང་སོ་སོ་ཅིག་བཏགས་ཏེ་འོང་མི་ག་ལས་ད་འདི་ག་ཅི་ཨིན་ན་ཟེར་མནོཝ་མས་པ་ལགས། ཏེ་མ་པ་འབད་བ་ཅིན་འདི་ངོ་མ་འབད་བ་ཅིན་ད་ནད་རིགས་འདི་བསམ་གྱིས་མི་ཁྱབ་པ་སྨོ་ལགས། ང་བཅས་ད་ནད་རིགས་84ཟེར་དེ་སྦེ་སླབ་ཨིན་པས། ཨིན་ཏེ་འབད་རུང་ཡང་ གཅིག་ལས་བལྟ་བ་ཅིན་ང་བཅས་ར་འབྱུང་ཁམས་ཀྱི་ནང་ལས་འཁྲུལ་པའི་གི་ནད་གཞི་ཅིག་དང་གཅིག་ལས་འབད་བ་ཅིན་ང་བཅས་ར་སེམས་ཁམས་ཀྱི་ནང་ལས་འཁྲུལ་པའི་གི་ནད་གཞི་འདི་ཚུ་ཏེ་ད་འདི་དང་དེམ་ཅིག་གི་ཁ་མཚམས་ཆོད་ཟེར་ང་བཅས་ར་རྩ་ལས་ཞུ་མི་ཤེས་པས་ལགས། ད་ཨ་ནི་འབདཝ་ལས་ད་རེས་ཀོ་བིཌ་ཐོནམ་མས། ཏེ་མ་འོངས་པ་ག་ཅི་ཐོན་མི་ཤེས་ཟེར་ཞུ་ནི་ལགས། ལགས། དེ་བཟུམ་སྦེ་འབདཝ་ལས་ཏེ་ད་གཙོ་བོ་གཙོ་བོ་འདི་ར་འདས་པ་ལུ་འབད་རུང་འདྲ་ད་ལྟ་བ་ལུ་འབད་དེ་འབད་རུང་འདྲ་མ་འོངས་པ་འབད་དེ་འབད་རུང་འདྲ་རང་གིས་རང་ཚ་གྱང་བཞེས་ཞིནམ་ལས་ཏེ་བདག་འཛིན་གནང་ནི་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ་ལགས། ད་ལས་རིམ་གཙོ་འཛིན་འགོ་དཔོན་ལགས། ད་ནཱ་ལུ་འདི་ད་གཙོ་བོ་མང་ཤོས་ཅིག་ད་ང་བཅས་ནད་གཞི་ཨེཆ་ཨའི་ཝི་འདི་ལུ་ད་རེས་ཀྱི་ནཱ་ལུ་འདི་མང་ཤོས་འདི་ནང་ལུ་གཙོ་བོ་སྟོན་དགོཔ་བཟུམ་སྦེ་གི་ཏེ་ཁག་ཆེ་མནོཝ་མས་ལགས། ང་རའི་ཁ་ཐུག་ལས་འབདཝ་ད་ལུ། ཨ་ནི་འབདཝ་ད་ལུ་ད་ད་ལྟོ་གི་གནས་ཚད་ནང་འབད་བ་ཅིན་ང་བཅས་རྒྱལ་ཁབ་ནང་ལུ་ད་གྱངས་ཁ་འབད་བ་ཅིན་ག་དེམ་ཅིག་ཡོད་ག། དེ་ནང་ལུ་ཤི་རྐྱེན་གྱི་ཚད་འབད་བ་ཅིན་ག་དེམ་ཅིག་ཡོད་ག་ཟེར། ད་ཨ་ནི་འབདཝ་ད་ལུ་ད་དུས་ཅི་ད་2021གི་ནང་ལུ་ཏེ་ང་བཅས་ཀྱིས་འདི་ཚུ་ནང་ལུ་ད་བརྟག་དཔྱད་འབད་དེ་གིས་སྦེ་ད་ནད་གཞི་འདི་དེ་སྦེ་ཐོབ་ནུག་ཟེར་བའི་གི་ལྷན་ཁག་དང་མི་དམངས་གསོ་བའི་ལས་ཁུངས་ག་ཏེ་ལས་འབད་རུང་ང་བཅས་གནས་ཚུལ་གསལ་བསྒྲགས་འདི་ཚུ་ཡང་མ་མཇལ་ལགས། འདི་ཚུ་ཡང་ག་ཅི་ད་སྣང་མེད་བཅུག་སྟེ་གིས་བཞག་པའི་གི་ཏེ་ཚོར་སྣང་འདི་དེ་སྦེ་ར་བྱུང་ནི་མས་ལགས། ཨ་ནི་ཚུ་ཨ་ཙི་ཙི། ལགས་སོ་ལགས། ད་ཏེ་ཨེཆ་ཨའི་ཝི་ནད་གཞི་ད་ནད་འབུཔ་ཨིན་མས། ཨེཆ་ཨའི་ཝི་ཟེར་བ་ཅིན་ནད་འབུཔ་མས་པ་ལགས། ལགས། ད་ཨེཌསི་ཟེར་བ་ཅིན་ད་ནད་གཞི་འདི་ཨིན་མས་ལགས། ལགས། ད་ཨེཆ་ཨའི་ཝི་གི་ནད་འབུཔ་ཐོབ་མི་ད་གྱངས་ཁ་ལས་འབད་བ་ཅིན་ད་ལྟོ་ཚུན་ཚོད་མས་ལགས། ད་ནམ་ཐོན་1993ལུ། ལགས། ད་ཨ་ནེམ་ཅིག་ཁ་ལས་ཐོན་ཏེ་ད་ལྟོ་ཚུན་ཚོད་ལུ་ཏེ་གྱངས་ཁ་ཡོངས་བསྡོམས་ག་དེ་ཅིག་ཡར་སོང་ཟེར་བ་ཅིན་687ལགས། ཏེ་ད་ལྟོ་ཚུན་ཚོད་ལུ་ཡོངས་བསྡོམས་ཨ་ནེམ་ཅིག་ཡར་སོང་ཟེར་ཞུ་ནི་ལགས། ལགས། ཏེ་མ་གཞི་ད་ད་ལྟོ་ཚུན་ཚོད་ད་སྡོད་མི་ལགས། ད་སྡོད་མི་ག་དེ་ཅིག་ཡོད་ཟེར་བ་ཅིན་ད་མ་གཞི་ད་གྱངས་ཁ་ལས་འབད་བ་ཅིན་ད་མ་གཞི་ཏན་ཏན་སྦེ་འདི་ཨ་ཙི་ཅིག་ཏེ་ནཱ་ལུ་ཞུ་མི་ཚུགས་ནི་མས། ད་500ལྷག་ཙམ་ཅིག་འདི་ཏེ་ད་ལྟོ་ཁོང་ད་སྡོད་མི་ཨིན་ཟེར་ཞུ་ནི་ལགས། ལགས། ཏེ་480དེ་ཅིག་འདི་ཏེ་ཁོང་ར་ཨ་ཙི་ད་ལྟོ་ད་སྨན་བཅོས་འབད་བའི་སྒང་ཡོདཔ་ཨིན་ཟེར་ཞུ་ནི་ལགས། ལགས། ཏེ་ལ་ལུ་ཏེ་ལ་ད་འདི་ནང་ལུ་ད་དཀའ་ངལ་ཅིག་ལགས། གདོང་ལེན་ཅིག་ག་ཅི་ཡོད་ཟེར་བ་ཅིན་ད་ལ་ལུ་གིས་ཏེ་ང་བཅས་ཀྱི་བདག་འཛིན་ཏེ་ཨ་ནཱ་ལས་ཏེ་ཁོང་གིས་ད་ཁོང་གིས་ཨ་ནི་ག་ཏེ་ལས་ཨིན་ན་ཏེ་ཁོང་གིས་ཡང་ངོ་སྤྲོད་འདི་ཚུ་ཡང་ལེགས་ཤོམ་སྦེ་ལེགས་ཤོམ་ཅིག་སྦེ་མ་བྱིན། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱིས་བདག་འཛིན་སྦེ་ཨ་ནི་སྦེ་ཨིན་མས་ཨ་ནི་སྦེ་ཨིན་མས་ཟེར་བ་ཅིན་ཏེ་ཁོང་གིས་ད་འཇོག་འཇོག་ཨ་ནི་བཟུམ་འབད་མི་ཡང་ཏེ་ཁག་ཆེ་དེ་ཅིག་ཡོད་ཟེར་ཞུ་ནི་ལགས། ལགས། ཏེ་འདི་ཏེ་ད་རེས་ནངས་པ་གི་ལོ་རྒྱུས་མེན་པས། ཏེ་ཧེ་མ་ལས་ར་ཧེ་མ་ལས་ར་ཨིན་ཟེར་ཞུ་ནི་ལགས། ལགས། ཏེ་མ་གཞི་ཤི་རྐྱེན་འདི་ཡང་ཏེ་གནམ་མེད་ས་མེད་ཅིག་མ་བྱུང་། ད་ལྟོ་རོགས་ད་ལྟོ་སྡོད་མི་འདི་ཚུ་འདི་ཏེ་གནམ་མེད་ས་མེད་རོགས་སྨན་བཟའ་སྦེ་ཏེ་སྒྲིང་སྒྲིང་ར་སྦེ་ཡོད་ཟེར་ཞུ་ནི་ལགས། ལགས། ཏེ་ཨ་ནི་འབད་ནི་གིས་ཏེ་ད་ལྟོ་ད་སྨན་མ་གཞི་ཨ་ནི་གི་འབུཔ་སེལཝ་ཨིན་ཟེར་མི་ཅིག་སྨན་འདི་མིན་འདུག། དེ་འབདཝ་ད་ཏེ་ཨ་ནི་འདི་གནམ་མེད་ས་མེད་ཨེབ་བཞག་ནི་གི་ཏེ་སྨན་ཅིག་བསྟེནམ་ལས་བརྟེན་ཏེ་གིས་སྦེ་སྨན་ཅིག་བསྟེནམ་ལས་བརྟེན་ཏེ་གིས་ཏེ་རོགས་ལོ་10དང་15སྦེ་ཏེ་སྡོད་མི་ཡང་ཡོད་ཟེར་ཞུ་ནི་ལགས། ལགས་སོ། ད་ཅི་ང་ཞུ་མི་འདི་ལགས། གཞན་ཏེ་ལོ་ལྟར་བཞིན་དུ་ར་ཏེ་ཟླ་རིམ་འབད་རུང་འདྲ་ཏེ་ཟླཝ་གཉིས་དང་གསུམ་གྱི་བར་ན་ཐོན་ནི་འདུག་པ་ལགས། ད་དུས་ཅི་གི་ལོ་ནང་ནད་གཞི་ཨེཆ་ཨའི་ཝི་ཐོབ་མི་ད་རུང་དུས་ཅི་གསརཔ་ཐོན་ཟེར་མི་འདི་ག་ནི་ཡང་མ་གོ་བས་ལགས། ད་ཨ་ནི་འབདཝ་ད་ལུ་མ་པ་ར་བརྟག་དཔྱད་འབད་འབད་ར་མ་ཐོན་པས་ན་གསོ་བ་ལྷན་ཁག་གིས་འགོ་འདྲེན་ཅིག་ར་ཞབས་ཏོག་གི་འགོ་འདྲེན་ཅིག་མ་འཐབ་པས་ན་ཟེར་མི་ཅིག་ལགས། ལགས་སོ་ལགས། མ་གཞི་ང་བཅས་ཀྱིས་བརྟག་དཔྱད་འདི་འབད་འབད་ས་ཡོད་ལགས། ད་འདི་ཏེ་ང་བཅས་ཀྱིས་ཏེ་ནང་ན་མ་གཞི་ད་ལྟོ་བརྟག་དཔྱད་ག་དེ་སྦེ་འབདཝ་ཨིན་ན་ཏེ་ནམ་འབདཝ་ཨིན་ན་ཏེ་འདི་མ་གཞི་ང་བཅས་ཀྱིས་གོ་བ་བརྡ་སྤྲོད་ནང་ལུ་ཕུལ་དོ། ཏེ་དེ་འབདཝ་ད་ད་ང་བཅས་ཀྱིས་ད་ལྟོ་ད་འདི་གི་སྙན་ཞུ་འདི་ང་བཅས་ནམ་ནམ་སྟོནམ་སྨོ་ཟེར་བ་ཅིན་ད་ལོ་ཟླཝ་དྲུག་གི་ནང་འཁོད་ནང་ཚར་རེ་ཨ་ནི་འབདཝ་ཨིན་ཟེར་ཞུ་ནི་ལགས། ཏེ་ད་ལྟོ་གི་ད་དང་ཞག་གི་འབད་བ་ཅིན་ཧ་ལམ་30དེ་ཅིག་གི་ཟླཝ་དྲུག་ནང་ལུ་21དང་30གི་བར་ན་ཏེ་ཨ་ནེ་སྦེ་ཐོནམ་ཨིན་ཟེར་ཞུ་ནི་ལགས། ཏེ་གྲངས་ཀ་ལས་འབད་བ་ཅིན་ལགས། ཏེ་མ་གཞི་ང་བཅས་ཀྱི་བརྟག་དཔྱད་འདི་མ་གཞི་རོགས་ང་བཅས་ཕུལ་བརྟག་དཔྱད་ཀྱི་ཞབས་ཏོག་འདི་ཕུལ་ས་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མ་པ་ད་འདི་ཡང་ད་མ་དོགས་སེལ་གནང་དགོ་ནི་མས། ང་འཕྲོ་མཐུད་དེ་ར་ཞུ་འོང་ལགས། ལགས་སོ། ད་ང་བཅས་ཀྱི་ཀོ་བིཌ་དང་འབད་བ་ཅིན་ཏེ་འདི་ཨིན་ཆུ་ཚོད་24གི་ནང་ལུ་ར་ཏེ་འདི་ཚུ་བརྟག་དཔྱད་འབད་དེ་གིས་གྲུབ་འབྲས་ཐོན། ཏེ་ནད་གཞི་ཨེཆ་ཨའི་ཝི་ཨེཌསི་ཟླ་ངོ་དྲུག་དེ་རེ་ཏེ་སྒུག་དགོཔ་ཅིག་འདུག་ག་ཟེར་རུང་ནད་གཞི་ཐོབ་མི་འབད་རུང་ཏེ་ད་རེས་འབདན་ཏེ་ད་རེས་བརྟག་དཔྱད་འབད་ནངས་པ་འབདན་ནངས་པ་འབད་དེ་འབད་ར་ཁོང་ལུ་ཡང་ཏེ་ལེགས་ཤོམ་སྦེ་འབད་བ་ཅིན་ཞབས་ཏོག་འདི་ཚུ་ག་ཕུལ་ཚུགས་ནི་མས། འདི་ད་མ་ང་འཕྲོ་མཐུད་དེ་ཞུ་གེ་ཞུ་ནི། ལགས་སོ། རྣམ་རྒྱལ་གྲུབ་ལགས། ད་ཅི་ད་ལྟོ་ནཱ་གི་དོན་ལུ་འབད་བ་ཅིན་ཏེ་ད་རེས་འགོ་དང་པ་ང་ར་ད་ཅི་ག་ཏེ་ཀོ་བིཌ་དང་འབྲེལ་བའི་གནད་དོན་བྱོན་འབདཝ་ད་དང་པ་ཀོ་བིཌ་ནང་ར་ཨ་ཙི་ཙི་ཏེ་འགྱོ་དགོ་ནི་སྦེ་ཞུ་ནི་ལགས། ད་ཅི་ལགས། ང་བཅས་ག་ར་གིས་ད་ཆོས་ཀྱི་ཁ་ཐུག་ལས་འབདཝ་ད་ལུ་ད་མི་སེར་གྱིས་ཧ་མི་གོ། ད་འཛམ་གླིང་རྒྱལ་སྤྱི་ནང་ལུ་དེ་བཟུམ་མའི་གི་ནད་ཡམས་འདི་སྐྱོ་དྲགས་ཅིག་གི་གནས་སྟངས་ལུ་འགྱོཝ་འདི་རྒྱུ་རྐྱེན་ཅིག་དགོ་པས་པ་ལགས། ད་ཅི་ལ་ལུ་གིས་འབད་བ་ཅིན་སེམས་ཅན་སྲོག་གཅོད་ཀྱི་ལུ་ལ་ལུ་གིས་འབད་བ་ཅིན་ལས་ངན་ནི་ལུ་གཅིག་གིས་འབད་བ་ཅིན་ཡ་སྒོ་མོ་གི་བར་ན་ལུ་ཏེ་ཐ་དམ་ཚིག་ལས་རྒྱུ་འབྲས་ཉམས་པའི་གི་རྟགས་མཚན་འདི་ཚུ་ཆོས་ཀྱི་ནང་ལས་ཡང་འདི་ཅིག་ཡོད་ག་ལགས། ཏེ་ད་ཅི་ནཱ་གི་རྟེན་འབྲེལ་ལུ་ང་ད་ག་ར་རྟེན་ཅིང་འབྲེལ་འབྱུང་ཨིན་ཟེརཝ་ད་ལུ་ལགས། ལགས་སོ། ད་རྒྱུ་མེད་པའི་འབྲས་བུ་ཅིག་རྩ་ལས་མི་སྲིད་ཞུ་ནི་ལགས། ལགས། དང་པ། ད་བཟང་བའི་འབྲས་བུ་འབད་བ་ཅིན་ཏེ་རྒྱུ་བཟང་པོ་ཅིག་དགོ་ཟེར་ཞུ་ནི་ལགས། སོན་ལེགས་ཤོམ་ཅིག་མ་བཏབ་པར་འབད་བ་ཅིན་ཏེ་འབྲས་བུ་ལེགས་ཤོམ་ཐོན་མི་འདི་དཔེ་མི་སྲིད་ཟེར་ཞུ་ནི་ལགས། ཏེ་འདི་དང་ཆ་འདྲཝ་སྦེ་ད་ལྟོ་ང་བཅས་ར་སེམས་ཅན་གྱི་མོས་པ་མནོ་བསམ་བཏང་ཐངས་འདི་བསམ་གྱིས་མི་ཁྱབ་པ་མས་པ་ལགས། འདི་འབདཝ་ལས་ང་བཅས་ར་ལས་ཟེར་བའི་སྒང་ལས་ཏེ་ད་སྐབས་སྐབས་ལས་འདི་གནམ་མེད་ས་མེད་རྒྱུས་སྦོམ་འབག་མི་ཅིག་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ག་ཅི་འབད་བ་ཅིན་ལས་གུ་བཀལ་བཞག་མི་ཅིག་འདུག་པ་ལགས། ད་འདི་རྐྱེན་དང་ལས་ཟེར་མི་འདི་ཨ་ཙི་ཕྱེ་ཅིག་འབད་ཞིནམ་ཏེ་གསུང་གྲོས་གནང་དགོ་པའི་ཁག་ཆེ་ཟེར་ཞུ་ནི་ལགས། ལགས། ཏེ་ད་རྒྱུ་འདི་ད་ལྟོ་གི་གནས་སྟངས་ནང་བཟུམ་ཅིག་འབད་བ་ཅིན་ཀོ་བིཌ་འདི་ཨིན་པས། ཏེ་ཀོ་བིཌ་འདི་ཨིན་ཅི་མིན་ཅི་ར་ཏེ་ད་རྒྱུ་འདི་ལས་བརྟེན་ཏེ་བྱུང་བྱུངམ་ཨིན་ཟེར་ཏེ་ཕྲང་ཕྲང་ར་ཐད་ཀར་དུ་ཞུ་བ་ཅིན་ཏེ་འདི་ལཱ་ཁག་འོང་ཟེར་ཞུ་ནི། ལགས། ད་ནཱ་གིས་གསུང་དོ་བཟུམ་སྦེ་ལས་དང་རྒྱུ་འབྲས་ཀྱི་སྦོ་ལས་ཤོད་པ་ཅིན་ཏེ་ད་ཀོ་བིཌ་ཟེར་མི་འདི་ལེགས་ཤོམ་ཅིག་འདི་མེན་མས་པ་སྨོ་ལགས། ཏེ་ད་ང་བཅས་ར་སྲོག་གཅོད་པའི་གི་སྡིག་ཅིག་ཨིན་པས། ཏེ་ད་སྲོག་གཅོད་པ་ཅིན་ཏེ་ད་རྒྱུ་འདི་ཕངས་ཧོ་མ་གི་སྲོག་གཅོད་མི་ཅིག་གིས་བརྟེན་ཞིནམ་ལས་འབྲས་བུ་འདི་རང་གི་ཚེ་ཐུང་མི་དང་དེ་ཚུ་གི་འབྱུང་ནི་ཅིག་འདུག་པ་ལགས། ཏེ་འདི་འབདཝ་ལས་འདི་ཡང་མེན་ཟེར་རྩ་ལས་ཞུ་མི་ཤེས་ཟེར་ཞུ་ནི་ལགས། ད་ཨིན་དེ་འབད་རུང་ར་ད་རུང་ར་ད་ཨིན་ཅི་མིན་ཅི་སྲོག་གཅོདཔ་ལས་བརྟེན་ཞིནམ་ལས་ཏེ་ཀོ་བིཌ་ཟེར་མི་གི་འབྱུང་ཡི་ག་ཟེར་འདི་ཡང་ཞུ་མི་ཤེས་ཟེར་ཞུ་ནི། ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་གནམ་མེད་ས་མེད་ལས་ཟེར་མི་འདི་བསམ་གྱིས་མི་ཁྱབ་པ་མས་པ་ལགས། ཏེ་ད་རོགས་རྒྱལ་བ་གོང་མ་འདི་ཚུ་གིས་ཏེ་ད་ལུང་བསྟན་འདི་ཚུ་འབད་རུང་ད་འདི་ལུ་བཅོས་ཐབས་འདི་ཚུ་འབད་རུང་ད་ལེ་ཤ་གསུངས་གསུངས་མི་འདི་ཚུ་ཡང་ཏེ་ཡིག་ཆ་མཇལ་ནི་འདུག་ཟེར་ཞུ་ནི་ལགས། ཏེ་འདི་འབདཝ་ལས་ཏེ་མངོན་གཟིགས་ཀྱི་མཁྱེན་དེ་མངོན་ཤེས་དང་འདི་ཚུ་གིས་ཧེ་མ་ལས་ར་ལུང་བསྟན་དང་འདི་ཚུ་ནང་ལས་མཁྱེན་མི་གི་འབདཝ་ད་ལུ་ཏེ་ད་རིས་ཀྱི་ནད་འདི་འབད་དེ་འབད་རུང་ཏེ་དུས་སྙིགས་མ་ལྔ་བདོ་བའི་དུས་ལུ་ནད་གཞི་ཨ་ནི་བཟུམ་ཅིག་འབྱུང་ཟེར་མི་འདི་ཏེ་གསུངས་གསུངས་མི་གི་རོགས་གཏེར་སྟོན་འདི་ཚུ་གི་ལུང་བསྟན་ནང་ཡང་འདུག་པ་ལགས་མཇལ་ནི་གི། ཏེ་འདི་འབདཝ་ད་ལུ་ད་ལས་མེན་ཟེར་ང་བཅས་ག་དེ་སྦེ་སླབ་པ་ལགས། ད་འདི་ནང་ལུ་ལས་ཨིན་པའི་གི་ནང་ལས་ག་ཅི་གིས་སྦེ་འབྱུངམ་སྨོ་ཟེར་བ་ཅིན་སེམས་ཅན་གྱི་སྤྱོད་པ་འདི་སྣ་ཚོགས་འབད་བའི་སྒང་ལས་མཐའ་མ་ལུ་འབྲས་བུ་འདི་ཡང་ཏེ་འདྲ་མིན་སྣ་ཚོགས་སྦེ་འབྱུང་ཟེར། ཨ་ནི་འབདཝ་ལས་ཏེ་ད་ང་བཅས་ར་གི་ད་ལྟོ་གི་སྤྱོད་པ་ཧེ་མ་གི་སྤྱོད་པ་ངན་པ་ཅིག་ལུ་བརྟེན་ཞིནམ་ལས་ཏེ་ད་རིས་ཀྱི་རྒྱུ་ངན་པ་ཅིག་འབྲས་བུ་ངན་པ་ཅིག་འབྱུངམ་འདི་ཏེ་ང་བཅས་ར་ད་རྩོད་མེད་ཨིན་མས་པ་ལགས། འདི་འདི་ཐད་རི་བ་རི་ཨིན་མས་ཟེར་ཞུ་ནི་ལགས། འདི་མེན་པར་འབད་ཞིནམ་ལས་ང་བཅས་ར་གི་ཨ་རྟག་གི་བཟུམ་སྦེ་ཚོགས་བསགས་སྒྲིབ་སྦྱང་འདི་ཚུ་འབད་ད་པ་ཅིན་ཏེ་འདི་འབྱུང་དགོཔ་ཅིག་གཞན་མི་བལྟ་མ་དགོ་པར་ཉིནམ་གཅིག་གི་ང་བཅས་ར་གི་དྲོ་པ་ལོང་མི་འདི་གི་ཕྱི་རུ་མ་ཉལ་ཚུན་ཚོད་ཀྱི་ནང་བལྟ་སྟེ་འབད་རུང་ཡང་ང་བཅས་ར་སེམས་འདི་དྲོ་པ་ལོང་མི་ཁ་ལས་ར་སྐྱིད་ཏོང་ཏོ་སྦེ་བཞག་ད་པ་ཅིན་ལགས། འདི་ལཱ་འབད་རུང་ཡང་ལེགས་ཤོམ་འགྱོ་བཏུབ། ལགས། མི་དང་འབད་རུང་ཡང་འབྲེལ་བ་འབད་རུང་ཡང་ལེགས་ཤོམ་འགྱོ་བཏུབ། ཏེ་རང་གིས་ཐུན་ཅིག་གཏང་གེ་ཟེར་རུང་ལེགས་ཤོམ་འགྱོ་བཏུབ། ལཱ་ཅིག་འབད་གེ་ཟེར་རུང་ལེགས་ཤོམ་འགྱོ་བཏུབ། དྲོ་པ་ལོང་མི་ཁ་ལས་ར་ཏེ་ད་ཚག་ཚིག་ཚ་ཅིག་སྦེ་ལོང་སྦེ་འབད་ད་པ་ཅིན་ཏེ་ཉིནམ་གཅིག་འདི་རང་གི་དུས་ཚོད་འཕྲོ་བརླག་བཏངམ་མ་ཚད་ཏེ་མི་གི་དུས་ཚོད་འཕྲོ་བརླག་བཏང་མི་གི་འདི་དུས་ཚོད་འདི་ང་བཅས་ར་མངོན་སུམ་ཨིན་སྨོ་ལགས། ད་འདི་ཨ་ནི་འབདཝ་ལས་ཏེ་རྒྱུ་མེད་འབྲས་བུ་མི་སྲིད། ཏེ་ཨ་ནི་འབདཝ་ལས་ད་འདི་ཏན་ཏན་ར་རྒྱུ་ག་ཅི་ལུ་བརྟེན་ཏེ་ཨིན་ཟེར་ང་ཐད་རི་བ་རི་ཞུ་ནི་མེད། རྒྱུ་ངན་པ་ཅིག་ལུ་བརྟེན་ཏེ་ཨིནམ་འདི་ཐད་རི་བ་རི་འོང་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་ཏེ་གསལ་ཏོག་ཏོ་སྦེ་མི་མང་ལུ་ཏེ་དེ་སྦེ་ཞུ་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། ལགས་སོ་ལགས། ཅིག་ད་ལས་རིམ་གཙོ་འཛིན་ཁོ་པ་ལགས། ད་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ར་ཨིན། ད་ཅིག་ནད་གཞི་HIV ཨེཌསི་ལུ་ད་དེ་ལས་ཅིག་ང་བཅས་ཀྱི་མི་རྒན་ཤོས་ལུ་དེ་ལས་ཨ་ལུ་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ལུ་ཨ་ལུ་ཆུང་ཀུ་སྨན་ཁབ་ཅིག་ནང་ཏེ་ཞབས་ཏོག་འདི་ཚུ་ག་ར་མ་བཏུབ་བཏུབ་སྦེ་ར་ཡོད་ཟེར་བའི་གི་ལོ་རྒྱུས་མས། ཏེ་ང་བཅས་ཀྱིས་ཕར་ད་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྦེ་འགྱོ་སྟེ་གིས་འབད་རུང་འདྲ་མི་སྡེ་བརྡ་བརྒྱུད་ཚུ་ནང་ལས་འབད་རུང་འདྲ་ལྷན་ཁག་གི་ཁ་ཐུག་ལས་འདི་ཞལ་ལས་འདི་དེ་སྦེ་ར་གསུངམ་མས་ཟེར། འདི་ནང་འགྱོ་བའི་སྐབས་ལས་ཞབས་ཏོག་ལེན་པའི་སྐབས་ལས་གནམ་མེད་ས་མེད་ལཱ་ཁག་འདུག་དཀའ་ལས་ཁག་པོ་འདུག་ཟེར། དེ་ལས་གནམ་མེད་ས་མེད་དཀའ་སྡུག་མྱོངམ་མས་ཟེར། ཏེ་འདི་ནང་ལུ་སྒྲིག་གཞི་འདི་ཚུ་ཡང་ཏེ་ཨིན་པ་ཨིནམ་མེན་པ་མེནམ་ག་ཅི་ཨིན་ན་ཡང་ཧ་མ་གོ་ཅིག་སྦེ་ཡར་ལས་གསུང་མི་ཅིག་ཕར་ལས་ལག་ལེན་འཐབ་མི་ཚུ་ཅིག་འབདཝ་ད་སྟབས་མི་བདེ་ཟེར། འདི་ཚུ་ཨ་ཙི་ཙི། ལགས་སོ་ལགས། མ་གཞི་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ལྟོ་ནད་ཡམས་ཀྱི་ཚོས་གཞི་འདི་ད་ལུས་དབང་ནང་ར་འབད་ནི་དེ་གིས་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་གནམ་མེད་ས་མེད་ད་ལྟོ་ང་བཅས་ཀྱི་ཞབས་ཏོག་ལུ་ཡང་བཀག་ཆ་མེད་ལགས། ཏེ་ཧེ་མ་ཨ་རྟག་ལུ་བཟུམ་སྦེ་ར་ཨིན། ཏེ་མ་གཞི་ཏེ་ང་བཅས་ཀྱི་ད་ལྟོ་བཀག་ཆ་ཟེར་རུང་ར་ད་ཨ་ཙི་རེ་ད་ལྟོ་ནད་ཡམས་ཀོ་བིཌ་ཀྱི་ཉེན་ཁ་ག་དེ་ཅིག་ཡོདཔ་ཨིན་ན་ཏེ་ག་གིས་ར་མཁྱེན་མས་ལགས། ད་ཉེན་ཁ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་ཨ་ཙི་རེ་ལམ་ལུགས་ཨ་ཙི་རེ་ཏེ་ཡོད་ཟེར་ཞུ་ནི་ལགས། ཏེ་ལམ་ལུགས་འདི་ག་ཅི་ར་སྨོ་ཟེར་བ་ཅིན་ཏེ་མ་གཞི་ཏེ་འབྲུག་མི་ཡོངས་ཀྱིས་མ་མཁྱེནམ་མེད་ལགས། ཏེ་ད་རེས་ནངས་པ་འབད་བ་ཅིན་ད་རུང་རྒྱ་གར་ལུ་འབད་བ་ཅིན་གནམ་མེད་ས་མེད་ད་ནད་གཞི་ཐོབ་མི་གྱངས་ཁ་གནམ་མེད་ས་མེད་ཡར་སེང་འགྱོ་ནི་འདི་གིས་ཏེ་ང་བཅས་ནཱ་ལས་ཏེ་ཟུར་བཞག་ནང་ལས་འབད་རུང་འདྲ་ཏེ་རྐྱང་བཞག་ནང་ལས་འབད་རུང་འདྲ་གནམ་མེད་ས་མེད་ཕྱི་ཁར་བཏངམ་ལས་བརྟེན་ཏེ་གིས་སྦེ་ཏེ་ཨ་ནི་འབད་ནི་འདི་གིས་ད་ནཱ་རྒྱལ་ས་ལྟེ་བ་ཡང་ཏེ་ཨ་ཙི་ཅིག་ད་ཉེན་ཁ་ཚབས་ཆེ་སྦེ་ཡར་སོ་སོ། ཏེ་ད་གནས་སྟངས་འདི་ལུ་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཨ་ཙི་ཅིག་ཁ་རས་འདི་ཏེ་ཨིན་ཅི་མིན་ཅི་སྤུབ་དགོ་པས། ཏེ་ཨ་ནེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་ ཏེ་ཕྱི་ཁ་ལས་ཕར་འབད་བ་ཅིན་ཚོང་ཁང་ནང་ལས་ཕར་ཏེ་ཨོ་ཕིས་ནང་ལས་ཏེ་ང་བཅས་ཡིག་ཚང་ནང་ལས་ཕར་འབད་རུང་ར་འདྲ་ཏེ་སྒོ་ཁ་ལུ་ཏེ་ཆུ་ད་རླབས་འཁྱུ་ནི་གི་ཏེ་ཨ་ནི་ཅིག་ལགས། ཏེ་སྨན་ཁང་ནང་ལས་ཕར་ཏེ་གྱལ་སྒྲིག་ཏེ་ཨ་ནི་སྦེ་འབད་དགོ་པ་ཅིན་ད་ས་སྟོང་བཞག་ནི་འདི་ཏེ་ཨ་ནི་འདི་ཚུ་འདི་ཏེ་ང་བཅས་ཀྱིས་གཞི་བཙུགས་འབད་དེ་ཏེ་འདི་ཏེ་འབད་ཐབས་མེདཔ་ཅིག་ཨིན་ལགས། ང་བཅས་ད་ནི་འདི་ཏེ་གནས་ར་གནས་དགོ་པས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ད་འདི་ང་བཅས་མ་གཞི་ད་ལྟོ་ཚོས་གཞི་འདི་ལི་ཝང་ཨིན་མས། ཉེན་ཁ་འདི་གནམ་མེད་ས་མེད་མེན་པས། དེ་འབདཝ་ད་ད་ང་བཅས་ཀྱིས་གྲ་སྒྲིག་འདི་ཏེ་ཧེ་མ་ཡང་ཞུ་ཡི། ད་ལྟོ་གྲ་སྒྲིག་འབད་བ་ཅིན་ཏེ་ང་བཅས་ཀྱི་ཚོས་གཞི་འདི་དམརཔོ་འདི་གུ་གྲ་སྒྲིག་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ད་ནད་གཞི་འདི་མ་འོངམ་ལས་ར་ཏེ་ང་བཅས་ཀྱིས་གོམས་གཤིས་སྦེ་ཧེ་བིཊ་སྦེ་འགྱོ་བ་ཅིན་ཏེ་ནད་ཐོན་འོང་པའི་སྒང་ལས་ཏེ་ང་བཅས་ཀྱིས་གནམ་མེད་ས་མེད་ལེགས་ཤོམ་སྦེ་ར་བཀག་ཚུགས་ནི་མས་ཟེར་ཞུ་ནི་ལགས། ཏེ་འདི་ཏེ་འབྲུག་མི་ཡོངས་ལུ་ཏེ་ནི་ཨ་ཙི་ཅིག་ཏེ་ནི་འདི་གིས་ཏེ་གཟིགས་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་རེས་འདི་ཁག་ཆེ་ཤོས་ཅིག་ལགས་ང་བཅས་ཀོ་བིཌ་དང་འབྲེལ་ཏེ་གིས་སྦེ་ད་ཧེ་མ་ལས་ད་ང་བཅས་ཀྱི་རྒྱལ་ཁབ་འདི་ནང་ལུ་དར་ཁྱབ་དང་ཉེན་ཁ་ཡོད་པའི་གི་ནད་གཞི་HIV་ཨེཌསི་གི་སྐོར་ལས་ད་དེ་ལས་ཅིག་འདི་ལགས་ད་ཆོས་ཕྱོགས་དང་འབདཝ་ད་ལུ་ད་ལྷ་ཁང་དགོན་སྡེ་འདི་ཚུ་ནང་ལས་ཏེ་ད་གཞུང་གི་ཁ་ཐུག་ལས་ད་མང་ཤོས་ཅིག་ད་གུ་ཡངས་སུ་བཟོ་འབདཝ་ད་ལུ་ད་དེ་ཁར་གྱི་བཞུགས་མི་གི་བླམ་དང་ཏེ་དགེ་སློང་སྒོམ་ཆེན་འདི་ཚུ་ཕྱི་ཁར་འགྱོ་ནི་མས་ཟེར། ཏེ་མི་སེར་སྤྱིར་བཏང་འདི་ག་ར་འོང་ཆོག་འབདཝ་ད་དེ་གི་གདོང་ལེན་འདི་ཚུ་ག་དེ་སྦེ་འབད་ན་འདི་ཚུ་ཧིང་སངས་ས་ཧ་གོ་དགོ་པའི་གོ་སྐབས་ཁག་ཆེ་ནུག། དེ་གི་སྐོར་ལས་ཕུལ་དོ་ཞུ་ནི་ལགས། ད་ཨ་ནི་འབདཝ་ད་ད་འཕྲོ་མཐུད་ཀྱི་ནང་ལུ་ཅིག་ལགས་ད་ལས་རིམ་གཙོ་འཛིན་འགོ་དཔོན་ལུ་འགོ་བཙུགས་འབདཝ་ད་ད་ཅི་ང་བཅས་ཀྱིས་ག་དེ་སྦེ་གོ་དོ་ཟེར་བ་ཅིན་ད་ང་བཅས་འབྲུག་རྒྱལ་ཁབ་འདི་ནང་ལུ་ཡང་ད་ལམ་ལུགས་འདི་ཚུ་ཡང་དུམ་གྲ་ཅིག་གསོ་དགོ་ནི་མས་ཟེར་སྦེ་ད་ནད་གཞི་HIV་ཨེཌསི་གི་བརྟག་དཔྱད་འདི་ཡང་ད་ཧེ་མ་འབད་བ་ཅིན་གསང་རྒྱ་གི་ཐོག་ལས་གསང་བ་གི་ཐོག་ལས་འབད་འབདཝ་ད་ད་རིས་ག་ར་སྤྱིར་བཏང་བཟུམ་སྦེ་འབད་ནི་བཟུམ་མའི་གི་གསལ་བསྒྲགས་ཅིག་ཡོདཔ་བཟུམ་མའི་གི་ཚོར་སྣང་ཅིག་བྱུང་ཡི། འདི་ག་དེ་སྦེ་ཨིན་ན་ཟེར་མི་ཅིག། ལགས་སོ་ལགས། ད་མ་གཞི་ནཱ་ད་འབྲུག་མི་ཡོངས་ཀྱིས་མཁྱེན་ལགས། ད་ནད་གཞི་HIV་ཨེཌསི་ཟེརཝ་ད་ལུ་གནམ་མེད་ས་མེད་ཚོར་སྣང་འདི་མ་འདྲཝ་ཅིག་སྦེ་ར་འདུག་ལགས། ད་གནམ་མེད་ས་མེད་འཇིགས་སྐྲག་ཅན་ཅིག་སྦེ་ཏེ་འདི་ང་གིས་འབད་བ་ཅིན་འདི་ད་རྩ་ལས་མེན་ཟེར་ཞུ་ནི་ལགས། ད་ཧེ་མ་འབད་བ་ཅིན་ད་ཞབས་བྲོ་ཅིག་ཡང་ཏེ་བཅོ་ཐབས་མེད་པའི་ནད་གཞི་ཨེཌསི་ད་འདི་རྩ་ལས་མི་བདེན་ཟེར་ཞུ་ནི་ལགས། ད་ཨ་ནི་འདི་ནད་གཞི་འདི་ད་ནད་འབུབ་འདི་ཨེབ་བཞག་ནི་གི་ཏེ་ཨེབ་བཞག་ཏེ་ད་ནད་འབུབ་ཐོབ་མི་འདི་ལོ་འབད་བ་ཅིན་ད་ལོ་ལས་བཅད་པ་ཅིན་ད་15ད་ལྟོ་ཡང་རོགས་སྒྲིང་སྒྲི་སྦེ་ཞུ་རོགས་སྡོད་མི་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱིས་ད་འདི་གི་དོན་ལས་ད་ང་བཅས་ཉེ་རིང་ཕྱེ་ནི་ལོ་ད་གཞན་དུ་བལྟ་ནི་ལོ་ད་འདི་ཚུ་འདི་མ་པ་ལས་ར་འབད་དགོཔ་མིན་འདུག་པ་ལགས། ད་རོགས་འཛམ་གླིང་ད་འཛམ་བུ་གླིང་རྒྱལ་ཁབ་གཞན་ཁ་ལས་ཕར་ཡང་ཏེ་འདི་ཚུ་འདི་ད་མར་མར་འགྱོ་དོ་ལགས། ཏེ་ང་བཅས་ཀྱིས་འདི་ཏེ་གནམ་མེད་ས་མེད་ཅིག་ཏེ་ད་མི་སེར་གྱི་ཚོར་སྣང་དང་ཚོར་སྣང་འཁྲིད་དེ་གིས་འོང་ད་ཨ་ཙི་ཅིག་ང་བཅས་ཨ་ཙི་ཅིག་མར་ཕབ་འབད་མ་ཚུགས་ཟེར་ཞུ་ནི་ལགས། ད་འདི་གི་དོན་ལུ་ད་ང་བཅས་ཀྱི་ཐོག་ལས་ག་ཅི་ར་བརྩམ་དོ་ཟེར་ཞུ་བ་ཅིན་ད་ང་བཅས་ཀྱིས་ད་ལྟོ་ཧེ་མ་འབད་བ་ཅིན་ད་ང་བཅས་ད་ཧེ་མ་འབད་བ་ཅིན་ད་བརྟག་དཔྱད་འབདཝ་ད་ཡང་ད་གནམ་མེད་ས་མེད་གསང་བ་གི་ཐོག་ལས་སྦེ་འབད་དགོཔ་ཅིག་ཏེ་གྲུབ་འབྲས་ཐོནམ་ད་ཡང་ཏེ་ཨ་ནི་གཞན་ལུ་སླབ་ནི་མི་འོང་ཟེར་ཨ་ནི་བཟུམ་ཏེ་གནམ་མེད་ས་མེད་རང་གིས་བཟོ་ནུག་པ་ལགས། ཨ་ནི་འདི་ཚུ་ང་བཅས་ར་གིས་བཟོ་བཟོཝ་ཨིན་མས། ཏེ་མ་གཞི་ཨ་ནི་འདི་ཚུ་མ་པ་ལས་འབད་དགོཔ་མེད་ཟེར་ཞུ་ནི་ལགས། ཏེ་ད་ནཱ་ལས་ཕར་ང་བཅས་ཀྱིས་གནས་སྐབས་ཅིག་ག་ཅི་བསྟན་དོ་ཟེར་བ་ཅིན་ད་ང་བཅས་ཀྱིས་ཁྲག་བརྟག་དཔྱད་རྐྱབ་ད་ལུ་ད་གཞན་ནད་གཞི་ད་འདི་ཡང་ཏེ་ནད་གཞི་ཅོག་འཐདཔ་སྦེ་ལགས། ནད་གཞི་གཞན་མི་འདི་ཚུ་ཡང་ཏེ་མཁལ་རྡོག་གི་ནད་གཞི་ལོ་དོན་ཧིང་གི་ནད་ལོ་ཀེན་སར་ལོ་ཌའི་བི་ཊིས་ལོ་ཏེ་ང་བཅས་ཀྱི་གློ་གི་ནད་ཨཱསི་མ་ལོ་ཨ་ནི་བཟུམ་འདི་ཚུ་ཡང་ཏེ་སྨན་འདི་སྤར་རེ་ཟ་དགོ་པས་ལགས། ད་འདི་ཡང་ཏེ་ད་འདི་ཚུ་ཡང་ཏེ་འདི་ཚེ་དགོ་ནི་འདི་ཏེ་ཅོག་འཐདཔ་སྦེ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་བཟུམ་ཅོག་འཐདཔ་སྦེ་ད་ང་བཅས་ཀྱི་ཊེསཊ་འདི་ཡང་ཏེ་གཅིག་ཁར་ར་ཏེ་ཨ་ནེ་སྦེ་རྐྱབ་ནི་གི་ད་ཞབས་ཏོག་འདི་ཨ་ནེ་སྦེ་ཕུལ་ནི་གི་ཏེ་ང་བཅས་ཀྱིས་འཆར་གཞི་བརྩམས་ཚར་ཡི་ཟེར་ཞུ་ནི་ལགས། ད་མ་གཞི་ཨ་ནི་གི་སྐོར་ལས་སྔོན་འགོག་དང་བཀག་ཐབས་ཀྱི་སྐོར་ལས་འདི་ད་ང་བཅས་འབྲུག་མི་ཡོངས་ཀྱིས་མཁྱེན་མས་ལགས་མཁྱེན་ཏེ། དེ་འབདཝ་ད་ལུ་ཏེ་ཨ་ཙི་ཅིག་ཏེ་སྐབས་སྐབས་ར་ཏེ་ཐེག་ཤོར་ཏེ་ཨ་ཙི་ཅིག་ང་བཅས་ཀྱིས་ད་ལྟོ་ཌི་ཊེག་ཤཱན་གེབ་ཟེར་ཏེ་ངོས་འཛིན་འབད་མ་ཚུགས་མི་ཧ་ལམ་ཅིག་ཡོད་ཟེར་ཞུ་ནི་ལགས། ད་འདི་གིས་ད་འདི་ད་ང་བཅས་ཀྱིས་ད་ལྟོ་གནས་སྐབས་གསརཔ་སྟོན་མི་འདི་ད་ཨ་ཙི་ཅིག་མར་ཕབ་འབད་ཚུགས་ག་ཟེར་བའི་གི་ཏེ་རེ་བ་ཅིག་ཨིན་ཟེར་ཞུ་ནི་ལགས། ལགས། ད་ཅི་ད་ལྟོ་ར་ནཱ་ལས་རིམ་གཙོ་འཛིན་འགོ་དཔོན་གྱིས་མི་མང་ལུ་ཞུ་དོ་བཟུམ་སྦེ་འབད་བ་ཅིན་ད་ནད་གཞི་HIV་ཨེཌསི་གི་བརྟག་དཔྱད་འདི་སྤྱིར་བཏང་ནད་རིགས་གཞན་བཟུམ་སྦེ་ར་དེ་སྦེ་གོ་རིམ་འཐབ་ནི་ཟེར་མི་འདི་ཡང་ད་ང་བཅས་ཀྱིས་ཆགས་སྡང་ཕྱོགས་རིས་གཞན་དུ་བལྟ་ནི་འདི་ཚུ་མར་ཕབ་འབད་ཐབས་ལུ་དམིགས་ཏེ་གིས་སྦེ་ཨིན་ཟེར་མས། དེ་འབདཝ་ད་ལུ་ཅིག་ལོགས་ཅིག་ཁ་ལས་ད་ག་དེ་ར་འབད་རུང་ད་ང་བཅས་ར་འགྲོ་བ་མིའི་དབང་ཆ་ཟེར་ཧིའུ་མཱན་རའིཊསི་ད་འདི་ལུ་དུམ་གྲ་ཅིག་དབང་ཚད་ཅིག་མེད་ག། ད་འདི་གིས་ཐོ་ཅིག་མི་ཕོག་ག་ཟེར་མི་ཅིག་ལགས། ལགས་སོ་ལགས། མ་གཞི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ཧེ་མ་འགོ་བཙུགསཔ་ད་ལུ་ད་ནད་གཞི་འདི་ནཱ་ཧེ་མ་ནང་འདྲེན་འབདཝ་ད་ལུ་ད་འདིའི་སྒང་ལུ་ད་སྨན་བཅོས་དང་སྨན་འདི་གནམ་མེད་ས་མེད་མེད་པར་འབད་ཞིནམ་ལས་ད་རུང་ནཱ་གསོ་བའི་ལྷན་ཁག་གིས་ཡང་ཏེ་ཨ་ནི་འདི་ཨ་ཙི་ཅིག་ཁྱབ་སྤེལ་འགྱོ་བ་ཅིན་ཏེ་ཉེན་ཁ་ཆེ་ར་ཆེ་བས་ཟེར་ད་སྔོན་འགོག་དང་བཀག་ཐབས་ཀྱི་དོན་ལུ་ཡང་ཨ་ཙི་ཅིག་ འགྲོ་སི་སི་ཙམ་ཅིག་སྦེ་བརྩམས་ད་ནུག་པ་ལགས། ད་ཤིཝ་ལས་འབདཝ་ད་ལུ་ད་མེ་ནི་ཡང་ཏེ་མེ་ནི་ཡང་ལྷོད་དེ་ཏེ་བཅོ་ཐབས་ཡང་ཏེ་བཅོ་ཐབས་ཡང་མ་འདྲཝ་ཧ་ལམ་ཅིག་ལྷོད་འབད་བའི་སྒང་ལས་ཏེ་ད་ལྟོ་འདི་ཏེ་ང་བཅས་ཀྱིས་འབད་བ་ཅིན་ཏེ་གཞན་དོན་ད་ཉེ་རིང་ཅིག་ཨ་ནི་བཟུམ་འདི་འབད་དགོཔ་རྩ་ལས་ར་མིན་འདུག་ཟེར་མནོཝ་མས་ལགས། ད་ཨ་ནི་འབད་ནི་གིས་ད་གཞི་བཙུགས་ད་འདི་སོ་སོ་ཅིག་སྦེ་གནས་སྐབས་གཞི་བཙུགས་འབད་མི་འདི་ཏེ་ཨ་ནི་སྦེ་ཨིན། ད་ཨ་ནི་འདི་རྒྱལ་ཁབ་ཀྱི་དོན་ལས་ཨིན་མས། ཏེ་མི་སེར་གྱི་དོན་ལུ་ཨིན་མས། ད་ཨ་ནི་འགྲོ་བ་མིའི་དབང་ཆ་ཟེར་ཏེ་ཨ་ནཱ་ལུ་ཏེ་གནམ་མེད་ས་མེད་ཅིག་ཏེ་གནམ་མེད་ས་མེད་ཅིག་ནང་ལུ་ལག་ལེན་འཐབ་དགོཔ་ཅིག་མིན་འདུག་ཟེར་མནོཝ་མས་ལགས། ང་གིས་འབད་བ་ཅིན། ལགས། བླམ་དངོས་གྲུབ་ལགས། ད་ལྟོ་ནཱ་ང་གིས་ད་ཅི་གི་འཕྲོ་མཐུད་དེ་སྦེ་ཀོ་བིཌ་19་དང་འབྲེལ་བའི་གི་གནད་དོན་གྱི་ཐོག་ལུ་མ་ཞུ་མ་ཅིག་ད་ལྟོ་ད་ནཱ་ལས་རིམ་གཙོ་འཛིན་འགོ་དཔོན་གྱིས་ཞུ་དོ་བཟུམ་སྦེ་ད་ད་ལས་ཕར་ཏེ་ང་བཅས་ཀྱི་ནད་གཞི་ཨེཆ་ཨའི་ཝི་ཨེཌསི་གི་བརྟག་དཔྱད་འདི་ད་ནད་རིགས་གཞན་དང་ཅོག་ར་འཐདཔ་སྦེ་འབད་ནི་ཟེར་དོ་རུང་ད་ཁྱོད་ཀྱི་ཁ་ཐུག་ལས་ད་ཐུགས་དཔྱད་ཅིག་ག་དེ་སྦེ་གནང་དོ་ལགས། དེ་རུང་རང་སོ་སོ་གི་དབང་ཆ་ཅིག་མི་དགོཔ་བཟུམ་སྦེ་ར་ཚོར་སྣང་ཅིག་བྱུང་མས། ལོགས་ཅིག་ཁ་ལས་འབདན་ད་ལེགས་ཤོམ་ཅིག་ཨིན་མས་ལགས། ལགས་བཀའ་དྲིན་ཆེ་ལགས། ད་འདི་ལུ་ལྷོད་པའི་སྒང་ལས་ད་ལྟོ་ནཱ་གཙོ་རིམ་འགོ་དཔོན་གྱིས་གསུངས་དོ་བཟུམ་སྦེ་ཏེ་ད་ང་བཅས་ར་འགྲོ་བ་མིའི་དབང་ཆ་ཟེར་མི་འདི་ཏེ་ད་དགོ་ཟེར་ཞུ་ནི་ལགས། དེ་འབདཝ་ད་ལུ་ལོག་སྤྱོད་འདི་འབད་ནི་མི་འོང་ཟེར་ཞུ་ནི་ལགས། ག་ཅི་ར་འབད་རུང་ཅ་ལ་ག་ཅི་ར་འབད་རུང་ལོག་སྤྱོད་འབད་ནི་འདི་མི་འོང་མས་ལགས། ད་གནས་སྟངས་ག་ཅི་ནང་འབད་རུང་ར་ཁེ་ཕན་འདི་གཟིགས་དགོཔ་འོང་ཟེར་ཞུ་ནི་ལགས། དཔེར་ན་ཨེཆ་ཨའི་ཝི་ཨེཌསི་གི་བརྟག་དཔྱད་འདི་འབད་ད་པ་ཅིན་འདི་ལུ་ཁེ་ཕན་ག་ཅི་འདུག་ག། མ་འབད་བར་འབད་ཞིན་ན་གསང་རྒྱ་བཞག་ཞིན་ན་ལས་འགྲོ་བ་མིའི་ཐོབ་ཐང་ཨིན་ཟེར་བཞག་ད་པ་ཅིན་ག་ཅི་ཁེ་ཕན་འདུག་ག་ཟེར། ད་ང་ར་སྒེར་གྱིས་འབད་བ་ཅིན་ཏེ་ད་འདི་དེ་སྦེ་ད་ལྟོ་གཙོ་རིམ་ལས་རིམ་གཙོ་འཛིན་འགོ་དཔོན་གྱིས་གསུངས་དོ་བཟུམ་སྦེ་ང་གིས་འབད་བ་ཅིན་གནམ་མེད་ས་མེད་ཅིག་མ་བཏུབ་ག་ནི་ཡང་མི་མཇལ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ནད་གཞི་ནད་གཞི་མས་སྨོ་ལགས། ད་ནད་རིགས་484་སྒེར་ཨ་ནི་སྦེ་འབདཝ་སྒང་ལས་ཏེ་ཨིན་ཅི་མིན་ཅི་ཨེཆ་ཨའི་ཝི་འདི་ར་ལོགས་སུ་སྦེ་ག་ཅི་སྟོནམ་སྨོ་ཟེར། ང་བཅས་ར་ད་ལྟོ་ལུ་སི་ཊིག་མ་ལོ་དེ་ལས་མི་གིས་ཨ་ནི་སྦེ་ཟེར་སླབ་མི་འདི་ལུ་འདི་ངོ་མ་འབད་བ་ཅིན་ཧེང་སྐལ་སྦེ་ར་འདི་ལུ་རྒྱབ་སྐྱོར་བཟུམ་ཅིག་སྦེ་འགྱོཝ་མེན་ན་མནོཝ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ནད་གཞི་ཨིན་པ་ཅིག་ཅོག་ར་འཐདཔ་ལུ་ཨེཆ་ཨའི་ཝི་འདི་གཟུགས་ཁར་སྟོན། ནད་གཞི་ཨིན་པ་ཅོག་ར་འཐདཔ་ལུ་ཨེཆ་ཨའི་ཝི་ལུ་ཚོགས་པ་ཅིག་བཙུགས། ནད་གཞི་ཨིན་པ་ཅོག་ར་འཐདཔ་ལུ་ཨེཆ་ཨའི་ཝི་བརྟག་དཔྱད་སོ་སོ་སྦེ་འབད། ལགས། ཨ་ནི་འབད་མི་འདི་གིས་ད་ང་བཅས་ར་མི་སྡེ་ནང་ལུ་འདི་གི་ནད་གཞི་ན་མི་འདི་ཚུ་མས། གཞན་སྨན་བཅོས་འབད་མི་འདི་ཚུ་མས། འདི་ཚུ་ལུ་སེམས་ཀྱི་དཀའ་ངལ་ལུས་ཀྱི་དཀའ་ངལ་འདི་ཚུ་འདི་ག་དེ་སྦེ་སེལ་ཐབས་འདི་ག་དེ་སྦེ་འོང་དོ་ག་ཟེར་མནོཝ་མས་ཞུ་ནི་ལགས། ད་སྤྱིར་བཏང་ལས་ར་ཏེ་རུང་ག་ར་ནད་འདི་ནད་ར་ཨིན་པས། ནད་གཞི་འདི་ཅོག་ར་འཐདཔ་སྦེ་བརྟག་དཔྱད་འབད་ད་པ་ཅིན་ཏེ་ད་འདི་ནད་གཞི་ཅིག་མས་པ་ལགས། ད་ནད་གཞི་འདི་ག་དེ་སྦེ་འགོཝ་སྨོ་ཟེར་བ་ཅིན་ད་འདི་འགོ་ཐངས་འདི་ཨ་ནི་སྦེ་ཨིན་ཟེར། ཏེ་ད་འདི་སྤྱིར་བཏང་ང་བཅས་ཊི་བི་འབད་བ་ཅིན་ཁ་རས་རྐྱབ་དགོ་ཟེར། སྨན་ཟ་དགོ་ཟེར། འདི་མེན་པ་ཅིན་སྨན་ཟླཝ་དྲུག་དང་བརྒྱད་ཀྱི་བར་ན་མ་ཟ་བ་ཅིན་ཨེམ་ཌི་ཨར་ཊི་བི་ཟེར་མི་ལུ་འགྱུར་ཡི་ཟེར། ཨ་ནི་སྦེ་སླབ་དོ་བཟུམ་སྦེ་ད་ང་བཅས་ར་ཨེཆ་ཨའི་ཝི་འདི་ལུ་ཡང་ཏེ་ད་དྲག་ནི་གི་སྨན་འདི་ག་དེ་སྦེ་ཡོད་ག་ད་ལྟོ་ནི་གསལ་ཏོག་ཏོ་ཅིག་མིན་འདུག། ཨིན་དེ་འབད་རུང་སྔོན་འགོག་འབད་ནི་གི་འདི་ཐད་རི་བ་རི་འདུག་པ་ལགས། ད་ལོ་10་ལས་10་ཐམ་ལས་15་ཚུན་ཚོད་བར་ན་ཏེ་སྨན་ཟ་བ་ཅིན་དེ་སྦེ་སྡོད་པའི་གི་ད་ལྟོ་ང་བཅས་ར་མིག་མཐོང་ལག་བཟུང་མས། ནི་མེན་པར་འབད་ཞིན་ན་ལས་ནད་གཞན་མི་ལགས་ཀེན་སར་བཟུམ་ཅིག་འབད་བ་ཅིན་ཉིནམ་གཉིས་གསུམ་ཅིག་གི་བར་ན་ཟླཝ་དག་པ་ཅིག་གི་བར་ན་དེ་སྦེ་ཏེ་ཚེ་ལས་འདས་འགྱོ་མི་ག་དེམ་ཅིག་ང་བཅས་ར་མིག་མཐོང་ལག་བཟུང་ཨིན་ཟེར་ཞུ་ནི་ལགས། དེ་འབདཝ་ལས་འགྲོ་བ་མིའི་དབང་ཆ་འདི་དགོ། དེ་འབདཝ་ད་ལུ་ང་བཅས་ར་མི་མང་ལུ་ཕན་གནོད་དང་འདི་ཚུ་གི་ཏེ་ཁྱད་པར་འདི་གནམ་མེད་ས་མེད་ཅིག་ལེགས་ཤོམ་སྦེ་ར་གཟིགས་ཞིན་ན་ལས་སྦེ་ཏེ་ད་ཕན་ཐོགས་པ་ཅིན་ད་མི་གཅིག་ལུ་མི་གཅིག་གི་དབང་ཆ་ཨིན་ཟེར་མེན་པར་ཞིན་ན་རྒྱལ་ཁབ་ལུ་ཕན་ཐོགས་ནི་ཅིག་དང་མི་སྡེ་ལུ་ཕན་ཐོགས་སྡོད་པ་ཅིན་འདི་ར་ཁག་ཆེ་ཟེར་མནོཝ་མས་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ད་ལྟོ་ནཱ་སྐུ་མགྲོན་གཉིས་ཆ་ར་གིས་མི་མང་ལུ་ཞུ་དོ་བཟུམ་སྦེ་ག་ར་ད་ཕན་ཐམས་ཅད་ཆོས་ཟེར་ཏེ་ག་ར་ལུ་ཕན་ནི་གི་ཏེ་ལམ་ལུགས་གསརཔ་ཅིག་ཨིན་མས། ཨ་ནི་སྦེ་འབདཝ་ད་ལུ་ད་འགྲོ་བ་མིའི་དབང་ཆ་ཟེརཝ་ད་ལུ་ཏེ་གཞི་རྟེན་ཐོབ་དབང་འདི་ཡོད་ཟེར་ཏེ་ཡོད་དེ་ར་འབད་རུང་གཞི་རྟེན་ཐོབ་དབང་དང་འབྲེལ་ཏེ་གཞི་རྟེན་འགན་ཁུར་འབག་དགོ་ཟེརཝ་ད་ལུ་ཏེ་གནམ་མེད་ས་མེད་ལེགས་ཤོམ་སྦེ་གསུངས་གནང་སྟེ་ག་ར་གིས་འདི་ཚུ་ཐུགས་ཁར་བསྣམས་ཏེ་གིས་སྦེ་རྒྱབ་སྐྱོར་ཕུལ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ལགས། ད་བླམ་དངོས་གྲུབ་ད་ཅི་ལགས། ད་ཅི་གི་འཕྲོ་མཐུད་དེ་ནང་ལུ་ཀོ་བིཌ་19་དང་འབྲེལ་བའི་གི་གནད་དོན་གྱི་ཐོག་ལུ་ཞུ་འབདཝ་ད་ལུ་ད་ནང་སྲིད་དང་སྲིད་འཛིན་ལྷན་ཁག་འབད་རུང་འདྲ་གཞུང་གྲྭ་ཚང་ལས་འབད་རུང་འདྲ་གསོ་བའི་ལྷན་ཁག་ལས་འབད་རུང་འདྲ་ལྷ་ཁང་དགོན་སྡེ་གྲྭ་ཚང་ཚུ་ནང་ར་གི་བླ་སློབ་དང་སྒོམ་ཆེན་དགེ་སློང་འདི་ཚུ་ཕྱི་ཁར་འགྱོ་ནི་མེད་ཟེར་ཏེ་ལགས། དེ་ལས་ང་བཅས་ར་གི་དད་མོས་ཅན་གྱི་མི་སེར་ཚུ་གིས་འབད་འདི་ཚུ་འདི་ལྟ་བུ་ན་བུ་བཟུམ་སྦེ་གི་ཏེ་འདི་ནང་ལུ་ཚོར་སྣང་འདི་ཚུ་ག་ནི་ཡང་མེད་པར་ཨ་རྟག་ར་ག་ར་ཏེ་གཅིག་ཤུལ་གཉིས་ཤུལ་སྦེ་འདི་ནང་ལུ་འོང་འབདཝ་ད་ལུ་ད་འདི་ནང་ལུ་གདོང་ལེན་ཚུ་ག་དེ་སྦེ་བྱུང་སྟེ་ཡོད་ལགས། ད་ལྟོ་གི་ད་ལྟར་སྣང་མཐོང་སྣང་ནང་ལུ། ལགས་སོ། ད་འདི་གི་སྐོར་ལས་ང་གིས་ང་ནཱ་མ་འོང་མི་ཧེ་མ་ཏེ་རོགས་གཙུག་སྡེ་སྦོམ་གྲྭ་ས་སྦོམ་དགོན་སྡེ་སྦོམ་འདི་ཚུ་ནང་ལས་ཕར་ད་ང་བརྒྱུད་འཕྲིན་ཕུལ་ཞིནམ་ལས་ཏེ་གནས་སྟངས་ག་དེ་སྦེ་ཡོད་པའི་སྐོར་ལས་ད་ང་འདི་བསམ་འཆར་ཞུ་ཡི་ཟེར་ཞུ་ནི་ལགས། ད་འདི་ཞུཝ་ད་ལུ་མངམ་ཅིག་གིས་ར་རོགས་ཏེ་ད་ནང་ན་ཁོ་ར་ཚུ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ལྕགས་རི་ནང་སྡོདཔ་གིས་མ་ཚད་ཏེ་ཕར་ཆོ་ག་དང་འདི་ཚུ་གནང་མི་ག་ལས་ཏེ་ད་གསོ་བ་ལྷན་ཁག་གི་བཀའ་རྒྱ་ལྟར་དུ་སྦེ་ཏེ་བར་ན་ལུ་ནེམ་ས་སྟོང་འདི་ཚུ་ཡང་དེ་སྦེ་ར་བཞག་དོ་ཟེར་དེ་སྦེ་གསུངས་མས་ཟེར་ཞུ་ནི་ལགས། ད་ ང་བཅས་ར་ཕྱི་ཁ་ལས་ཀྱི་མི་འདི་ཚུ་འདི་ནཱ་ལྷ་ཁང་མཇལ་བར་བྱོནམ་མས། ཏེ་དེ་འབདཝ་ད་ལུ་ཏེ་ལ་ལུ་གི་ནང་འདི་རུང་དཔེར་ན་བཤད་གྲྭ་ནང་ཆོས་བཏང་མི་བཟུམ་ཅིག་འབད་བ་ཅིན་ཏེ་འདི་ནང་ལུ་མཇལ་ཁ་གནང་ནི་མེད་ཟེར་མས་ལགས། ཏེ་ལྷ་ཁང་ནང་དེ་སྦེ་མཇལ། ཏེ་ལྷ་ཁང་ནང་བྱོནམ་ད་ཡང་ཕྲང་ཕྲང་ར་ཕར་ལྷ་ཁང་ནང་བྱོན། ཏེ་ལྷ་ཁང་ནང་བྱོན་ཞིནམ་ལས་འདི་ནང་ལུ་ཕྱག་འཚལ་ནི་དང་ཡོན་ཏན་ཕུལ་ནི་ཕུལ། ཏེ་ལོག་བྱོན་ནི་གི་ལྷབ། ཏེ་འདི་ནང་ལུ་གཞན་མི་དགེ་སློང་དང་ནཱ་སྡེ་འདི་ཚུ་ལུ་ཏེ་འབྲེལ་བ་འཐབ་བཅུག་ནི་མེད་ཟེར་མས་ལགས། ད་ཨ་ནི་འབདཝ་ལས་ད་ལྟོ་ཚུན་ཚོད་ཏེ་ད་གནས་སྟངས་ཨ་ནེམ་ཅིག་གི་ནང་ལུ་ཏེ་ལེགས་ཤོམ་སྦེ་ར་སྡོད་ནུག་ཞུ་ནི་ལགས། ཏེ་དེ་འབདཝ་ད་ལུ་ད་གཙོ་བོ་འདི་ར་ཁོང་མངམ་ཅིག་གིས་ར་ག་ཅི་གསུངམ་སྨོ་ཟེར་བ་ཅིན་ད་གནས་སྟངས་འདི་ད་ལྟོ་འདི་ཏེ་ད་ཕྱི་ཁར་ཡང་འགྱོ་ཆོག་པས། ཚོང་ཁང་ནང་ཡང་འགྱོ་ཆོག་པས། ཏེ་དེ་འབདཝ་ད་ལུ་གནམ་མེད་ས་མེད་ར་དཀའ་ངལ་ཅིག་ག་ནི་ཡང་མ་ཚོར་ཟེར། ཨིན་དེ་འབད་རུང་ར་ག་དེམ་ཅིག་སྦེ་ང་བཅས་འདི་ད་ལྟོ་ལུས་དབང་ནང་མེན་པ་སྨོ་ལགས། དམག་མི་གི་ནམ་འདི་གནས་སྟངས་འདི་ལུ་ཐོན་སོང་པ་ཅིན་འབདན་དེ་ལས་འབདན་ད་ང་བཅས་འདི་ཡང་ཟླཝ་གཅིག་དང་གཉིས་གསུམ་ཚུན་ཚོད་འབད་བ་ཅིན་འདི་ད་དཀའ་ངལ་ག་ནི་ཡང་མི་འོང་ནི་མས་ཟེར་མས་ལགས། ལོ་ལས་ལོ་སྦེ་ཐོན་སོང་པ་ཅིན་ད་མི་མངམ་ཅིག་ཕར་དགོན་སྡེ་ནང་འདི་ཚུ་ནང་བཞག། དེ་གི་འཚོ་བ་གི་ད་ཨིན་ནི་འདི་རུང་མི་དབང་མངའ་བདག་རིན་པོ་ཆེ་དང་གཞུང་གི་འདི་ཚུ་འབད་བའི་སྒང་ལས་ཏེ་ད་ག་ར་དེ་སྦེ་གྲ་སྒྲིག་ཡོད་ཟེར་འདི་གསུངས་ཏེ་ཨིན་དེ་འབད་རུང་ར་ཏེ་འདི་ཚ་གྱང་འདི་ཕོགཔ་མས་ཟེར་དེ་སྦེ་གསུངམ་མས་ཟེར་ཞུ་ནི་ལགས། ད་ཨ་ནི་འབད་བའི་སྒང་ལས་ད་དཀའ་ངལ་ཟེར་དེ་འབད་རུང་ཡང་འདྲ། ཏེ་ད་གསོ་བ་གི་འདི་འདི་ར་འབད་ཞིནམ་ལས་བསླབ་བྱ་འདི་ར་གསན་ཞིནམ་ལས་དེ་ལས་ད་ནཱ་ལས་ཕར་གནས་སྟངས་སྐྱོ་དྲགས་འདི་ད་འགྱོ་ཡང་མི་འགྱོ་འོང་། ག་དེམ་ཅིག་སྦེ་འགྱོ་དེ་འབད་རུང་ཡང་ཏེ་གསོ་བ་གི་ལྷན་ཁག་གི་ནང་ལས་ཏེ་ད་བཀའ་གནང་མི་འདི་འདི་འབད་ད་པ་ཅིན་ཏེ་མ་འཐུས་དང་མ་ཆོག་ཅིག་ད་ལྟོ་ཚུན་ཚོད་མ་བྱུང་། ཏེ་ནཱ་ལས་ཕར་མི་འབྱུང་འོང་ཟེར་མནོཝ་མས་ཟེར་ཞུ་ནི་ལགས། ལགས། ད་ཅིག་འཕྲོ་མཐུད་དེ་ར་ལགས། མི་མང་ཤོས་ཅིག་གིས་ར་ང་བཅས་ལུ་ད་བརྒྱུད་འཕྲིན་དང་ཏེ་དེ་ད་ལུ་ད་མི་སྡེ་བརྡ་བརྒྱུད་ཚུ་གི་ཐོག་ལས་སྦེ་ང་བཅས་ལུ་ཅིག་ག་དེ་སྦེ་འོང་དེས་ཟེར་བ་ཅིན་མ་གཞི་གི་ཅིག་ལས་འབད་བ་ཅིན་ཏེ་རང་གིས་རང་གཟུགས་འདི་གིས་འབད་བ་ཅིན་ལེགས་ཤོམ་ཅིག་ར་ཨིན་མས་ཟེར། ཨིན་དེ་ར་འབད་རུང་ལོགས་ཅིག་ཁ་ལས་ལུས་སྦྱོང་འབད་དགོ་པས། ཏེ་གསོ་བ་ལྷན་ཁག་ཁ་ཐུག་ར་འདི་ཨིན་མས། ཨ་ནི་འབདཝ་ད་ལུ་ད་གཞན་མི་གི་ཐད་ཁར་སླབ་ནི་མེད། ད་ས་ག་ཟླ་བ་འདི་བཞིན་མ་པ་ད་རྩ་ཆེན་འདི་ད་ཧ་ལམ་མཇུག་བསྡུ་ཡི་ཁ་ཙ་ར། མི་མང་ཤོས་ཅིག་གིས་གཞན་མི་ལྷ་ཁང་དགོན་སྡེ་ནང་འབད་བ་ལས་ས་གོ་ཆུང་སྟེ་ར་མི་འཛོམས་དོ་རུང་རུང་བཟུམ་འགྱོ་ནི་མས། ད་སྤྱིར་བཏང་འདི་གི་སྐབས་ལུ་ད་ད་རེས་སློབ་གྲྭའི་སྒོ་བསྡམ་ཨ་ནི་འབདཝ་ད་ཕར་བསྒྲགས་སྐབས་ཅིག་འདི་ཏེ་སྐོར་ར་རྐྱབ་ནི་ནང་ལུ་འདི་གནམ་མེད་ས་མེད་ཀྱི་ད་སྟབས་མ་བདེཝ་ཅིག་མ་མཇལ། ཏེ་ཨ་ནི་འབདཝ་ད་ཁྱོད་ཀྱི་ཁ་ཐུག་ལས་ག་དེ་སྦེ་མང་ཤོས་ཀྱིས་ར་འདི་དང་ཤ་ལས་མང་ཤོས་བརྒྱུད་འཕྲིན་ཅིག་འོང་དེས་ལགས། ཨ་ནི་ཚུ་ལགས། ད་འདི་དཔུང་འཛོམས་འབད་ནི་གི་ སྐོར་ར་རྐྱབ་ནི་གི་འོང་ལགས། བསྒྲགས་སྐབས་ཅིག་འདི་ལགས། ད་ལྷ་ཁང་དགོན་སྡེ་འབད་ས་གོ་ཆུང་འདི་གིས་དཔུང་འཛོམས་འབདཝ་ད་མི་ས་སྟོང་ཡང་བཞག་མི་ཚུགས་པས་ལགས། ད་འདི་ཡང་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་གསོ་བའི་ལྷན་ཁག་གི་བཀའ་རྒྱ་འདི་ར་ཏེ་ད་འཁྲིལ་དགོ་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་རང་གིས་འདི་ད་འབག་ཡང་འགྱོཝ་མས་པ་ལགས་མི་ལུ། ད་ཨ་ནི་འབདཝ་ལས་ད་དཔེར་ན་ང་གིས་རོགས་ཉམས་མྱོང་ཅིག་ག་ཅི་གསུངས་དེས་ཟེར་བ་ཅིན་གཡུས་སྒོ་ནང་ལས་ཕར་འབད་བ་ཅིན་ཏེ་ད་མི་ཚེ་ཕྱེ་ནི་གི་འབད་རུང་ཡང་འདྲ། ཏེ་ག་ཏེ་འགྱོ་ནི་གི་འབད་རུང་གནམ་མེད་ས་མེད་དམ་དྲག་འདུག་ཟེར་མས་ལགས། ཏེ་ད་གཡུས་སྒོ་ནང་ལས་ཚུར་ད་དམ་དྲག་གནམ་མེད་ས་མེད་ཡོད་པའི་ནང་དེ་ལས་ཏེ་ཚུར་ནཱ་ཐིམ་ཕུག་ཁྲོམ་ཁར་ལྷོད་ལྟ་བའི་སྒང་ལས་ཏེ་འདི་ཀོ་བིཌ་ཟེར་མི་འདི་ཡོད་པས་མེད་དོ་བཟུམ་ཅིག། ག་ར་ཏེ་ང་བཅས་ར་ཉིནམ་ཉིནམ་དུས་རྒྱུན་གྱི་ཨ་རྟག་གི་ག་ནི་གནས་སྟངས་མེད་པའི་གི་ནམ་དུས་འདི་ལུ་བཟུམ་སྦེ་ར་དེ་སྦེ་མཇལ་བའི་སྒང་ལས་ཏེ་ད་ཝའི་ག་དེ་སྦེ་ཨིན་ན་ཟེར་བའི་གི་བསམ་འཆར་དེ་སྦེ་མནོ་བསམ་ཡང་བཏང་ཡི་ཟེར་མས་ལགས། ད་ལུས་སྦྱོང་འདི་དགོཔ་དང་སྐོར་ར་རྐྱབ་དགོཔ་དང་འདི་ཚུ་འདི་ཐུགས་བདེ་མས། ཏེ་ད་འདིའི་སྐབས་ལུ་ཏེ་ད་ནཱ་ང་བཅས་ར་ད་ཅི་ཞུ་དོ་འགོ་ལས་ཞུ་དོ་བཟུམ་སྦེ་ཨིན། བླམ་ཆོསཔ་འབད་བ་ཅིན་ནང་ན་བཞུགས། ཏེ་འདི་གིས་རང་རང་ས་གི་ཆོས་ཞུ་བའི་གི་ཉམས་ལེན་འདི་མཛད། ཐུགས་དམ་མཛད་པའི་སྒང་ལས་དཀའ་ངལ་གནམ་མེད་ས་མེད་མི་འོང་ཞུ་ནི་ལགས། ཨིན་དེ་འབད་རུང་ར་ད་འདི་ནང་ན་གི་མནོ་བསམ་འདི་མ་བཏང་པ་ཅིན་ཏེ་ཕྱི་ཁ་གི་འདི་འབད་ཞིནམ་ལས་ང་བཅས་ར་གི་སེམས་འདི་སེམས་ཁམས་འབད་རུང་ལེགས་ཤོམ་སྦེ་བཞག་དགོ་པས་ཟེར་ཞུ་ནི་ལགས། ཕྱི་གི་ང་བཅས་ར་ཕི་ཟི་ཀལ་ད་ལུས་གཟུགས་ཀྱི་ཨ་ནི་ན་ཚ་འདི་ཚུ་འདི་ཐད་ཀར་དུ་བཅོ་ཚུགས་པས་པ་ལགས། སེམས་ཀྱི་ན་ཚ་འདི་ཕོག་པའི་སྒང་ལས་ཏེ་བཅོ་བར་ལཱ་ཁག་འདུག་ཟེར་ཞུ་ནི་ལགས། འདི་འབདཝ་ལས་ད་ཕྱི་ཁ་ནང་ན་གི་མནོ་བསམ་བཏང་མ་ཤེས་པ་ཅིན་ཏེ་ཕྱི་ཁ་འགྱོ་འབད་ཞིནམ་ལས་ང་བཅས་གཟུགས་ཀྱི་འཕྲོད་བསྟེན་འབད་ནི་འདི་ཁག་ཆེ། ཨིནམ་ད་ལུ་གསོ་བའི་ལྷན་ཁག་ད་ག་བ་ཡང་ང་བཅས་ར་སྨན་གྱི་སྐོར་ལས་ད་འདི་ཚུ་ང་བཅས་ར་གཟུགས་འཚོ་སྐྱོང་གི་དོན་དག་ལས་ད་ག་བ་ཁྱད་ཆོས་འདི་གསོ་བའི་གི་ནང་ཨིན་པས། དེ་འབདཝ་ལས་གསོ་བའི་གི་འདི་སློབ་སྟོན་འདི་ཏེ་འདི་ལས་མ་འདའ་བ་ཅིག་མཛད་གནང་བ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི། འདི་མེན་པར་འབད་ཞིནམ་ལས་ཕྱི་ཁར་འགྱོ་མ་ཆོགཔ་ཏེ་དེ་སྦེ་ར་སྡོད་ནང་ན་སྡོད་ད་པ་ཅིན་ཏེ་ད་རེས་ནངས་པ་ང་བཅས་ར་ནཱ་གི་གནས་ཚུལ་གནམ་མེད་ས་མེད་ཅིག་མ་གོ། ཨིན་དེ་སྦེ་ར་རྒྱལ་སྤྱི་ནང་བཟུམ་ཅིག་འབད་བ་ཅིན་བཟའ་ཚང་དཀའ་ངལ། ཨ་ལུ་འདི་ཚུ་ལུ་དཀའ་ངལ། དེ་ལས་ཏེ་ཕར་ནང་ན་ལུ་གནམ་མེད་ས་མེད་འགྱོ་ཐོན་མི་གི་ལོ་རྒྱུས་འདི་ཚུ་འདུག་པ་ལགས། ཏེ་ང་བཅས་ནཱ་རྒྱལ་ཁབ་ཆུང་ཀུ་ཅིག་ནང་ལུ་མི་རློབས་ཉུང་སུ་ཅིག་ནང་ལུ་ཏེ་དེ་སྦེ་ཐོན་པ་ཅིན་ཏེ་གནམ་མེད་ས་མེད་ཐབས་སྐྱོ་བའི་གནས་ཚུལ་ཅིག་འགྱོ་ནི་མས། ཏེ་དེ་འབདཝ་ལས་འབདཝ་ད་ལུ་ད་ད་ཅི་ལོག་སྟེ་ལོག་སྟེ་ར་ཞུ་དོ་ཟེར་མི་ཁག་ཆེ་བའི་གཏམ་འདི་ལོག་ལོག་ཞུ་དགོ་པས། གསོ་བའི་གནས་སྟངས་ཀྱི་བསླབ་བྱ་དང་འཁྲིལ་ཞིནམ་ལས་ ཏེ་ཟེར་ད་པ་ཅིན་ཏེ་ང་གིས་གནམ་མེད་ས་མེད་ཅིག་སྐྱོན་སྦེ་མ་མཇལ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་ད་ལས་རིམ་གཙོ་འཛིན་འགོ་དཔོན་ལགས། ད་ང་བཅས་ཀྱི་ནད་གཞི་ཨེཆ་ཨའི་ཝི་ཨེཌསི་གི་སྐོར་ལས་ཏེ་ཧ་ལམ་ཅིག་ད་མི་མང་ལུ་ཞུ་ཚར་ཡི། ད་འདི་གནམ་མེད་ས་མེད་ད་རྒྱས་ཏེ་གི་སྦེ་ཞུ་དགོཔ་ཅིག་ག་ནི་མིན་འདུག། དེ་ལས་བརྟག་དཔྱད་ཀྱི་རིམ་པ་དང་ལམ་ལུགས་གསརཔ་འདི་གི་སྐོར་ལས་ཏེ་ནཱ་གིས་གསལ་བསྒྲགས་དང་སྦྲགས་ཏེ་གི་སྦེ་མི་མང་ལུ་ཏེ་ཞུ་ཚར་ཡི། ད་ཅི་ལགས་གཞན་ཁ་ཙ་ཁ་ཉིནམ་ཅིག་ཁར་ལུ་མི་རྗེ་ཏེ་གསོ་བའི་བློན་པོ་ནཱ་བཞུགས་དང་བཞུགས་ནི་སྦེ་ཏེ་གོ་སྐབས་ཅིག་འདི་མནོ་སྡོདཔ་ད་ལུ་ད་ང་གིས་ད་མེ་སེཇ་ཟེར་སླབ་མས། ཏེ་འདི་གིས་ད་ལྟོ་ང་ཆུ་ཚོད་7གྱི་ཏེ་གནས་ཚུལ་གྱི་བར་མཚམས་ཀྱི་ཤུལ་ལས་འབདཝ་ད་ལུ་རོགས་ཀྱི་བདག་པོ་ཅིག་གིས་ང་ལུ་འོང་སྟེ་ལགས། འདི་ག་ར་རོགས་རང་གི་སྲོག་ཉེན་ཁ་འབག་སྟེ་གི་སྦེ་གདོང་ཁར་འཐོན་ཏེ་གི་སྦེ་ལཱ་འབད་མི་གསོ་བའི་ལས་བྱེདཔ་ཚུ་གིས་ཨིན་མས་ཞུ་ནི་ལགས། དེ་ད་མིང་བཏོན་དགོཔ་འདི་མེད། ཏེ་ཀོན་ཕི་ཌེན་ཤལ་སྦེ་དེ་སྦེ་ཏེ་བཞག་དགོཔ་སྦེ་མས། ད་ག་དེ་སྦེ་སླབ་མས་ཟེར་བ་ཅིན་ལགས། ད་ད་རེས་ཀོ་བིཌ་19དང་འབྲེལ་བའི་གནས་སྟངས་ནང་འབདཝ་ད་ལུ་ཕར་ལུ་ད་ཕྱག་ལཱ་གནང་མི་གསོ་བའི་དྲུང་འཚོ་དང་ད་ལས་གསོ་བའི་ལས་བྱེདཔ་འདི་ཚུ་དང་ཕྱག་ལཱ་གནངམ་ད་ལུ་གནམ་མེད་ས་མེད་རྒྱབ་སྐྱོར་ཅིག་མེདཔ་སྦེ་དེ་ལས་ཁོང་ཡང་ཏེ་དེ་ནང་ལུ་ཕྱག་ཞུ་སྟེ་གི་སྦེ་ཟུར་བཞག་དེ་ནང་ལུ་བཞགཔ་ད་ལུ་ཡང་མཐུན་རྐྱེན་ག་ནི་ཡང་མེདཔ་བཟུམ་མའི་གི་གནམ་མེད་ས་མེད་སྐྱོ་སི་སི་གི་གནས་སྟངས་ནང་ལུ་བཞགཔ་ད་ལུ་མང་སུ་ཅིག་ར་ཏེ་སེམས་ཤུགས་ཉམས་བློ་ཕམ་བྱུངམ་མས་ཟེར་ཏེ་དེ་ཅིག་ད་རེས་ནཱ་དོགས་སེལ་ཅིག་ཏེ་ཞུ་དགོཔ་ཨིན་མས་ལགས། ལགས་ལགས། ད་མ་གཞི་ད་ང་བཅས་ཕོན་ལའིན་ནང་བཞུགས་མི་འདི་ཚུ་ཨིན་མས་སྨོ་ལགས། གསུངས་ཏེ་ལགས། ལགས་ལགས། མ་གཞི་ག་ར་གིས་ད་ག་ར་གིས་མཁྱེན་ལགས། ད་ང་བཅས་རོགས་ད་གདོང་ཁར་ཡོད་མི་འདི་ཚུ་གནམ་མེད་ས་མེད་དཀའཝ་སྤྱདཔ་ཨིན་ལགས། ད་མ་གཞི་ད་ནད་པའི་ཕོན་ལའིན་ནང་བཞུགས་མི་འདི་ཚུ་ད་གཅིག་དང་གཉིས་མེན་པར་ཏེ་རྫོང་ཁག་འབད་བ་ཅིན་ད་ལྷོ་ཕྱོགས་ཁ་ཐུག་གི་ཏེ་རྫོང་ཁག་དྲུག་བདུན་དེ་ཅིག་ནང་ལུ་ཏེ་ལེ་ཤ་ནང་ཡོད། ལེ་ཤ་ནང་ར་ཡོདཔ་ཨིན་ལགས། ཏེ་མ་གཞི་ང་བཅས་ཀྱིས་གནམ་མེད་ས་མེད་དཀའ་ངལ་ཡོད་པའི་གི་ཏེ་ཉོགས་བཤད་འདི་མ་གཞི་ང་བཅས་ཌི་ཌི་ཡུ་གིས་འདི་ཏེ་ང་བཅས་ལུ་མ་ལྷོད་ཟེར་ཞུ་ནི། ལགས། ཏེ་ད་ངེ་ཞུ་མི་འདི་ལགས་དམིགས་བསལ་འདུག་ལགས། ད་རེས་ནཱ་ཀོ་བིཌ་19གི་ནད་ཐོབ་མི་འདི་ཚུ་གི་འབྲེལ་བ་འབྱུང་མི་འདི་ཚུ་གི་ལགས། ད་ཁོང་ལུ་ཏེ་མཐུན་རྐྱེན་ཡང་མེད། རྒྱབ་སྐྱོར་ཡང་གནམ་མེད་ས་མེད་མེད་པར་སྐྱོ་སི་སི་སྦེ་བཞགཔ་མས་ཟེར་མས་པ་ལགས། གཞན་མི་གི་འབྲེལ་བ་འབྱུང་མི་ཟེར་མེན་པ་ལགས། ལགས་ལགས། ཏེ་ནཱ་ད་ནད་གཞི་ཡོད་མི་འདི་ཚུ་གི་འབྲེལ་བ་འབྱུང་མི་འདི་ཚུ་ལགས། ལགས་ལགས། མ་གཞི་ང་བཅས་ཀྱིས་ད་ང་བཅས་གཞུང་གི་ད་གཞུང་གིས་འབད་རུང་འདྲ་གསོ་བའི་ལྷན་ཁག་གིས་འབད་རུང་འདྲ་ད་ང་བཅས་ཀྱིས་ད་འབད་ཚུགསཔ་ཅིག་འདི་མ་གཞི་ཕྱག་ཞུ་དོ་ཟེར་ཞུ་ནི་ལགས། ཏེ་ཨིན་ད་གཙོ་བོ་ར་ཏེ་ཁོང་ར་གི་ཉེན་སྲུང་གི་དེ་ལས་ཁོང་སྡོད་ས་གི་ཏེ་སྡོད་གནས་འདི་ཚུ་ཏེ་མ་གཞི་ཁོང་ར་གནམ་མེད་ས་མེད་ཏེ་དཀའ་ངལ་ར་ཡོད་པ་ཅིན་ཏེ་མ་གཞི་ཁོང་ལུ་ད་ཉོགས་བཤད་བཀོད་ནི་གི་འདི་ཏེ་ཁོང་ལུ་གོ་སྐབས་ཡོད། ཏེ་འདི་མ་གཞི་ང་བཅས་ལུ་ཏེ་ནད་པའི་འབྲེལ་བ་འབྱུངམ་ད་ལུ་ཏེ་ནད་པའི་ཐོན་ནད་པའི་དོན་དུ་དཀའ་ངལ་ནད་པའི་སྡུག་བསྔལ་ཟེར་མི་ཅིག་ཏེ་ང་བཅས་གནམ་མེད་ས་མེད་ཅིག་མ་མཇལ་ཟེར་ཞུ་ནི་ལགས། ལགས། ཏེ་མ་གཞི་ཐོན་ནི་གི་ཐོན་ནི་འདི་ཐོན་དོ་འོང་། ཏེ་དེ་སྦེ་འབད་བ་ཅིན་ཏེ་ང་བཅས་ག་ཅི་ར་ཐོན་མི་ན་ད་འདི་གིས་ཏེ་ང་བཅས་ཀྱི་མ་གཞི་ཀོན་ཊིན་ཇེན་སི་པི་ལེན་ཟེར་ད་ང་བཅས་སི་ཊཱཕ་གི་དོན་ལུ་ད་ག་དེ་སྦེ་ཁོང་ལུ་ད་སྟབས་བདེཝ་སྦེ་ཏེ་ག་དེ་སྦེ་བཞག་ནི་ན་ཏེ་འདི་མ་གཞི་མ་བཏུབ་བཏུབ་སྦེ་བཀོད་ཡོདཔ་ཨིན། ཏེ་འདི་ཏེ་ཁོང་ར་ཏེ་གནམ་མེད་ས་མེད་ནད་པ་ར་ཏེ་དཀའཝ་སྤྱད་དེ་གནམ་མེད་ས་མེད་དཀའ་སྡུག་ཕོག་སྟེ་ཡོད་པ་ཅིན་ཏེ་ནད་པ་ཁོང་ལུ་ཏེ་ང་བཅས་ལུ་བཀོད་ཆོག་བཀོད་བཏུབ་ཟེར་ཞུ་ནི་ལགས། ལགས། དེ་འབདཝ་ད་ལུ་ད་མ་པ་ད་ལྟོ་ནཱ་ལ་ལུ་ད་ལས་རིམ་གཟིགས་ཏེ་ཞུ་སྟེ་ཡོདཔ་འོང་ལགས། ཏེ་ཉོགས་བཤད་འདི་བཀོད་ཆོག་ཟེར་མས། དེ་ད་རུང་ང་བཅས་འབྲུག་རྒྱལ་ཁབ་འདི་ནང་ངོམ་སྟེ་འདི་གིས་སྦེ་ཉོགས་བཤད་བཀོདཔ་ད་ལཱ་ཁག་ཡོད་ལགས། ཕྲང་སྟེ་ར་ཞུ་དགོ། ད་རུང་ད་ཁོང་གི་ཁ་ཐུག་ལས་འབད་བ་ཅིན་ཁོང་འབྲེལ་བ་འབྱུང་ད་ལས་ཟུར་བཞག་སྡོདཔ་ད་ལུ་མཐུན་རྐྱེན་ཡང་ག་ནི་མེད་པའི་གི་སྡོད་ས་འདི་ཚུ་མེད། བཞེས་སྒོ་ཡང་ལེགས་ཤོམ་མིན་འདུག་ཟེར་མི་འདི་རུང་ཕྲང་སྟེ་ར་ད་བདེན་པ་ཨིན་ག་དེ་སྦེ་ཨིན་ན་ང་ཞུ་ནི་མེད། ད་ང་ལུ་སླབ་ཐོནམ་ལས་བརྟེན་ཏེ་ང་ནཱ་ལུ་དེ་སྦེ་ཞུ་ཡི་ཞུ་ནི། ད་རེས་ཅིག་ག་ཅི་སླབ་མས་ཟེར་བ་ཅིན་ཁོང་འབྲེལ་བ་འབྱུང་མི་འདི་ཚུ་གི་དོན་ལས་ཨེསི་ཨོ་པི་ཟེར་སྒྲིག་གཞི་འདི་ཚུ་ཡང་ཁོང་དང་འཁྲིལ་ཏེ་གིས་མེན་པར་ད་ལྷན་ཁག་གི་འགོ་པའི་གི་གནས་སྟངས་དང་འཁྲིལ་ཏེ་གིས་སྦེ་བཟོ་ནུག་ཟེར། འདི་གིས་ཡང་ཕྱག་ལཱ་གནངམ་ད་སྟབས་མི་བདེ་ཟེར། དེ་ནང་ལུ་འབྲེལ་བ་འབྱུང་མི་འདི་རུང་དེ་ཚུ་འབད་རུང་ད་ཁྲིམས་སྲུང་འདི་ཚུ་གིས་ཁོང་འདི་བཙན་པ་བཟུམ་སྦེ་འབདཝ་མས་ཟེར་ལགས། ཨ་ནི་ཡང་རུང་འགྲིག་སྟེ་གིས་སྦེ་འདུག་ལགས། ལགས་སོ་ལགས། མ་གཞི་ང་བཅས་ཀྱི་ནཱ་གསོ་བའི་ལྷན་ཁག་ལས་འབད་བ་ཅིན་ད་སྤྱིར་བཏང་གི་ཀོན་ཊིན་ཇེན་སི་པི་ལེན་ཟེར་ད་གྲ་སྒྲིག་གི་འཆར་གཞི་འདི་ད་ང་བཅས་ཀྱིས་ད་ཨ་ནི་བཟུམ་ཅིག་འོང་དགོ་ཟེར་ཏེ་མ་གཞི་ང་བཅས་རྫོང་ཁག་ནང་བཏང་མི་ལགས། ཏེ་རྫོང་ཁག་ད་ཁོང་ར་གི་གནས་སྟངས་དང་འཁྲིལ་ཏེ་གིས་ད་རུང་ཁོང་ར་དང་གཅིག་ཁར་ཅིག་འོང་དགོཔ་ཨིན་ལགས། ཏེ་མ་གཞི་ལ་ལུ་ནང་འདི་གནམ་མེད་ས་མེད་དམ་དམ་སྦེ་ཏེ་ལ་ལུ་འདི་ཨ་ཙི་ཅིག་ཡང་ཁྲིག་ཁྲི་སྦེ་ཏེ་རོགས་མི་སེར་འདི་ཚུ་གིས་གསུངམ་མས་གསུངས། ཏེ་ལ་ལུ་གིས་འདི་གནམ་མེད་ས་མེད་དམ་དམ་སྦེ་གནམ་མེད་ས་མེད་ཨ་ནི་འབདཝ་མས་ཟེར། ཏེ་ལ་ལུ་ནང་ལུ་འདི་མིན་འདུག་ཟེར། ཏེ་མ་གཞི་ཏེ་ང་བཅས་ནཱ་ལས་འབད་བ་ཅིན་ད་བརྡ་དོན་འབད་རུང་བརྡ་འཕྲིན་འབད་རུང་ཏེ་ང་ནཱ་ལས་བཏངམ་ད་འདི་མ་གཞི་གཅིག་ར་ཨིན་ཟེར་ཞུ་ནི་ལགས། གནམ་མེད་ས་མེད་ཏེ་ད་རང་གི་རྫོང་ཁག་དང་རྫོང་ཁག་གི་གནས་སྟངས་དང་འཁྲིལ་ཏེ་གིས་ཨ་ནི་སྦེ་འབད་དགོ། མ་གཞི་རོགས་ད་ཅི་ནཱ་གིས་གསུངས་ཏེ་ཏེ་རོགས་ནཱ་ཕོན་ལའིན་སྡོད་མི་འདི་ཚུ་གནམ་མེད་ས་མེད་དཀའཝ་སྤྱད་པའི་གི་ལོ་རྒྱུས་འདི་ཨིན་ལགས། ཐད་རི་བ་རི་ཨིན། ཏེ་གནམ་མེད་ས་མེད་རོགས་རྒྱལ་ཁབ་ལུ་འདི་ཏེ་གནམ་མེད་ས་མེད་རྒྱལ་ཁབ་ལུ་ཕྱག་ཞུ་གནམ་མེད་ས་མེད་དཀའཝ་སྤྱད་མི་ཡོད་ཟེར་ཞུ་ནི་ལགས། ཏེ་དེ་སྦེ་འབད་དེ་ཅིག་རུང་ད་མི་ད་ང་བཅས་ཕྱག་ཞུ་མི་འདི་ར་ད་མི་ད་ཕྱག་ཞུ་མི་མི་འདི་ཏེ་མང་བའི་སྒང་ལས་ཏེ་ང་བཅས་ཀྱིས་ཨ་ཙི་ཅིག་ཧེ་མ་ ལཱ་ཁག་འབད་ཞིནམ་ད་ཨ་ཙི་ཅིག་ང་བཅས་འཐུས་ཤོར་དོ། ཏེ་འདི་ལུ་བཟོད་པ་བཞེས་དགོ་པས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཅི་ཏེ་ད་ལྟོ་ང་རའི་ཁ་ཐུག་ལས་གོ་སྐབས་ཅིག་ཏེ་ལེན་འབདཝ་ད་ལུ་ད་གཞན་མི་གི་ས་གནས་རྫོང་ཁག་ཐེམ་ཐེ་ག་ལས་ཕར་གྱི་གདོང་ཁར་འཐོན་ཏེ་གི་སྦེ་ཕྱག་ཞུ་མི་འབྲེལ་ཡོད་འགྱོ་མི་ཚུ་གིས་ཏེ་བཀའ་དྲིན་འདི་ག་ར་གིས་བསམ་བཞིན་དུ་འདུག། དེ་གི་ནང་དེ་ནང་ལས་རོགས་ནད་ཐོབ་མི་ཅིག་གཅིག་ཁར་ལུ་ཏེ་དེ་ནང་ལུ་འབྲེལ་ཡོད་འགྱོ་མི་གི་ཏེ་དྲུང་འཚོ་འབད་རུང་ད་ཏེ་སྨན་གཡོགམ་འབད་རུང་ད་དེ་ཚུ་གི་ཐད་ཁར་འབདཝ་ད་འདི་ཏེ་ལྷན་ཁག་འབད་རུང་མི་མང་གསོ་བ་ལས་འགན་ཁ་ཐུག་ལས་འབད་རུང་ཏེ་འགོ་འདྲེན་ཅིག་འཐབ་སྟེ་ཁོང་གི་གནས་སྟངས་ཅིག་དུམ་གྲ་ཅིག་ཏེ་ཨ་ནི་སྦེ་ཏེ་ཞིབ་དཔྱད་རེ་འབད་དེ་གི་སྦེ་ལེགས་བཅོས་འབད་བ་ཅིན་ལེགས་ཤོམ་མི་འོང་ག་ཟེར་ལགས། ག་ཅི་སྨོ་ཟེར་འུ་སྡུག་ཐང་ཆད་པའི་གི་ནམ་དེ་ལས་ད་མ་ཐིག་འདི་འདི་ནང་ལུ་མི་ཤོར་ག་ཟེར་མི་གི་ཚ་གྱང་ལས་བརྟེན་ཏེ་ད་རོགས་ཀྱིས་དྲིས་ནུག། ང་གིས་ནཱ་ལུ་ཞུ་ཡི་ཞུ་ནི་ལགས། ལགས་སོ་ད་བླ་མ་གནམ་མེད་ས་མེད་དུས་ཚོད་ཅིག་མིན་འདུག། ཅིག་ད་གཞན་མི་གིས་གནམ་མེད་ས་མེད་ཅིག་ཞུ་དགོཔ་མིན་འདུག། ད་ང་བླམ་ཆོསཔ་ག་བྱོན་ཏེ་ར་འབད་རུང་ཅིག་ཞུ་དོ། ད་ང་བཅས་ཀྱི་ཟུར་བཞག་ནང་སྡོད་པའི་གི་ནམ་དེ་ལུ་ལགས། ད་མང་ཤོས་ར་ད་ཅི་ནཱ་གི་འཛམ་གླིང་རྒྱལ་སྤྱི་གི་དཔེ་བཟུམ་སྦེ་ཞུ་འབདཝ་ད་ལུ་སེམས་ཁམས་ཀྱི་འབད་རུང་འདྲ་ད་སྤྱིར་བཏང་གཞན་མི་གི་སྟབས་མ་བདེཝ་དེ་ནང་ལས་ཐོན་ནི་ཉེན་ཁ་འདུག་པ་ལགས། ཨ་ནི་འབདཝ་ད་ང་བཅས་ཟུར་བཞག་ནང་བཞུགས་པའི་གི་ནམ་དེ་ལུ་དེ་ཁར་བཞུགས་མི་ཚུ་གིས་ད་ག་ཅི་ར་འབད་དགོཔ་འདུག་ག། ཆོས་ཕྱོགས་ཀྱི་ཁ་ཐུག་ལས་འབདཝ་ད་ལུ་ད་སེམས་སྐྱོ་ཁ་རྐྱབ་ནི་འབད་རུང་འདྲ་མནོ་བསམ་བཏང་ཐངས་འབད་རུང་འདྲ་ཏེ་ལཱ་འབད་བ་ཅིན་ག་ཅི་བཟུམ་ཅིག་འབད་བ་ཅིན་ཨ་ནི་བཟུམ་ཅིག་ལགས་མ་པ། ལགས་སོ་བཀའ་དྲིན་ཆེ་ལགས། ད་སྤྱིར་བཏང་ང་བཅས་ར་ཆོས་པའི་ལཱ་འདི་ཏེ་མིག་ཏོ་མཐོངམ་གི་ཅ་གཅིག་དང་མིག་ཏོ་མ་མཐོང་མི་ཅ་གཉིས་གསུམ་དེ་ཅིག་མས་པ་ལགས། ཏེ་ཨ་ནི་འབདཝ་ལས་ད་ང་བཅས་ར་སེམས་ཟེར་མི་འདི་མིག་ཏོ་མཐོང་ནི་མེད་པའི་གི་ཅ་ལ་ཅིག་མས་པ་ལགས། ད་འདི་འབདཝ་ད་ལུ་གནས་ཚུལ་གོ་ཡི་ཟེར་ཞུ་ནི་ལགས། ང་བཅས་ར་དགེ་སློང་ཨ་ནེམ་ཆོསཔ་འདི་ཚུ་མར་ཟུར་བཞག་ནང་བཞུགས་མི་དང་དེ་ལས་ང་བཅས་ར་སྤྱིར་བཏང་གི་འདི་ཚུ་ཏེ་ཆོས་མ་འབད་མི་འདི་ཚུ་མར་ཟུར་བཞག་ནང་བཞུགས་པའི་གི་དཀའ་ངལ་འདི་ཚུ་འདི་ཏེ་ང་གིས་དེ་སྦེ་གོ་ཡི་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ར་ཆོས་ཀྱི་ཁ་ཐུག་ལས་ཏེ་ཆོསཔ་འདི་ཚུ་གིས་འདི་ཆོས་ཀྱི་ཁ་ཐུག་ལས་ད་རུང་བསགས་སྦྱང་འདི་ཚུ་ལ་ལུ་གིས་འདི་ད་སྨན་བླ་གི་གཟུངས་རྡོ་རྗེ་གོ་ཁྲབ་ཀྱི་གཟུངས་འདི་དང་ཆ་འདྲཝ་སྦེ་དེ་ལས་ཚིག་བདུན་གསོལ་འདེབས་དེ་ལས་འཇམ་དཔལ་དབྱངས་ཀྱི་ཨ་ནི་ཚུ་སྦེ་གྱངས་ཁ་སྦེ་ར་ཏེ་ང་ལུ་ཡང་དེ་སྦེ་ལྷོད་ཅི་ཟེར་ཞུ་ནི་ལགས། ཏེ་དེ་སྦེ་ལྷོད་པ་ཅིན་ཏེ་ད་སྐུ་རིམ་སྦོམ་མས་ལགས། ད་ལྟོ་མ་པ་སྐུ་རིམ་འདི་ང་བཅས་རྒྱལ་ཁབ་ནང་ལུ་སྐྱབས་རྗེ་རིན་པོ་ཆེ་དབུ་གཙོས་པའི་གི་ཏེ་གྲྭ་ཚང་ནང་ལུ་ཉིན་ནུབ་མེད་པར་སྒྲུབ་སྟེ་ཡོད། འདི་དང་ཆ་འདྲཝ་སྦེ་ཆོས་སྡེ་དགོན་སྡེ་འདི་ཚུ་ནང་ལུ་ཏེ་ད་སྐུ་རིམ་འདི་ཚུ་ཏེ་ད་ང་བཅས་ཆོས་སྡེ་གི་ཁྲི་འཛིན་གྱིས་ཕྱག་བྲིས་གནང་ཞིནམ་ལས་མར་འབདཝ་ལས་དང་ཞག་ཚུ་ཐོ་ཅིག་བསྡུ་བའི་སྒང་ལས་སྐུ་རིམ་འདྲ་མི་འདྲ་ཁག་64་དེ་ཅིག་སྒྲུབ་སྟེ་འདུག་ཟེར་ཞུ་ནི་ལགས། ཏེ་དེ་འབདཝ་ལས་ད་གནམ་མེད་ས་མེད་ད་འདི་ཡང་མིག་ཏོ་མ་མཐོང་མི་གི་ཏེ་ད་ང་བཅས་སྦྱང་བཤད་རྐྱབ་དོ་བཟུམ་ཅིག་ཨིན་མས་ཟེར་ཞུ་ནི་ལགས། ད་གཞན་མི་འདི་ཚུ་གིས་ཏེ་ད་རབ་ཏུ་བྱུང་པ་ཅིན་སེམས་ལུ་ཕན་པ་ཅིན་ཏེ་ད་ང་བཅས་ར་ཚན་རིག་གི་ད་ནངས་པ་ཀོན་ཊེམ་པ་ལེཊ་འབད་ནི་འདི་སྨོ་ལགས། ད་འདི་ཚུ་མས་པ་ཏེ་སྨོ་ལགས། ད་ཨ་ནི་འབདཝ་ལས་ང་བཅས་ར་གིས་ང་བཅས་ར་ལུ་ནང་ན་གི་བལྟ་ནི་གི་གོ་སྐབས་ཅིག་མས་པ་ལགས་ཤེས་པ་ཅིན། ད་དེ་འབདཝ་ད་ལུ་ད་འདི་མཐུན་རྐྱེན་འདི་ཨ་ཕི་ནང་ལུ་ཟུར་བཞག་སྦེ་བཞུགས་དགོ་པས། འདི་ནང་ལུ་ཏེ་ད་ང་བཅས་ར་འདི་ནང་ལུ་ཕར་སློབ་སྟོན་འབད་ས་ད་འདི་ཅིག་མེད་འབདཝ་ལས་ཏེ་ཧེ་མ་ར་སློབ་སྟོན་འབད་མི་ཅིག་དགོ་ནི་མས། ཏེ་ཧེ་མ་སློབ་སྟོན་འདི་ག་དེ་སྦེ་ཨིན་ན་འདི་མ་ཤེས་འབདཝ་ལས་ཨ་ཙི་ཅིག་འདི་གི་འོ་བརྒྱལ་དོ་མི་འོང་ག། ག་དེམ་ཅིག་སྦེ་གོ་སྐབས་འདི་ཡོད་པས། འདི་ནང་ལུ་ཕར་ནེམ་ཅིག་འབད་བ་ཅིན་ཏེ་ང་བཅས་ར་ད་ཁྱོད་ཀྱིས་དེ་སྦེ་འབད་ད་པ་ཅིན་ག་དེ་སྦེ་འཚམ་གོ། དེ་སྦེ་འབད་ད་པ་ག་དེ་སྦེ་འཚམ་གོ་ཟེར་བློ་སླབ་ཅི་སླབ་ཅི་འབད་བ་ཅིན་ཏེ་མི་ཟེར་མི་འདི་སེམས་ཟེར་མི་འདི་རང་གིས་ར་འགྱུར་དགོ་པ་ལགས། ཕྱི་ཁ་གི་མི་འདི་གིས་ཏེ་ད་སྨན་བྱིན་ཏེ་སེམས་འགྱུར་ཟེར་མི་འདི་ད་འདི་ག་དེ་སྦེ་ཨིན་ན་ང་མི་ཞུ་མི་ཤེས་ཟེར་ཞུ་ནི་ལགས། རང་གི་སེམས་འདི་རོགས་ཀྱིས་སླབ་མི་འདི་ཉན་ཁུག་བཏབ་རུང་འདྲ་མ་བཏབ་རུང་རང་གི་སེམས་འདི་རང་གིས་ར་འགྱུར་དགོ་ཟེར་ཞུ་ནི་ལགས། དེ་འབདཝ་ལས་ག་ར་གིས་ཨ་ཙི་ཐུགས་ཀྱི་དྲན་པ་འདི་ཐེབས་ཅིག་བཏོན་ཞིནམ་ལས་ཏེ་རང་གི་སེམས་འདི་བདག་འཛིན་འབད་ད་པ་ཅིན་ཏེ་དཀའ་ངལ་ལས་མི་འོང་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ད་ང་ད་འདི་ལྟ་བུ་ན་བུ་རུ་བླ་སློབ་འདི་ཚུ་ཞིནམ་ད་དེ་སྦེ་ཞུ་དགོ་མི་འདི་ཡང་ད་ང་བཅས་ར་ཏེ་ཁ་མཆུའི་གཏམ་འདི་ཏེ་ཡང་བསྐྱར་ཟེར་ལོག་ཅི་ར་ཞུ་འབད་བ་ཅིན་ཏེ་འདི་ཁར་ཟུར་བཞག་ད་ཞུ་མི་འབད་རུང་འདྲ། སྤྱིར་བཏང་ཏེ་ང་བཅས་ར་རྫོང་ཁག་20་གི་ཏེ་ག་ཏེ་ནང་ར་ཏེ་གཟིམ་ཅུང་ད་ཞུ་མི་ཚུ་འབད་རུང་འདྲ། ཏེ་རང་གི་སེམས་སྐྱོ་ཁ་རྐྱབ་ནི་གི་ཏེ་ཕན་ཅིག་མི་ཐོགས་མནོ་སྟེ་གིས་དེ་སྦེ་ཞུ་དོ་ཞུ་ནི་ལགས། ལགས་སོ། ད་ཏེ་དུས་ཚོད་གནམ་མེད་ས་མེད་ཅིག་མིན་འདུག། ད་ཧ་ལམ་དོན་ཚན་འདི་ཚུ་ཏེ་ཧ་ལམ་ཅོག་ར་འཐདཔ་སྦེ་འབདཝ་ད་ལུ་ཏེ་མ་པ་ཕན་ཐོགས་ནི་མས་མནོ་སྟེ་སྦེ་ཡང་བསྐྱར་ཞུ་ཡི། ད་ང་རའི་ཁ་ཐུག་ལས་དྲི་བ་ད་འདི་ཚུ་ག་ནི་མེད། གཙོ་འཛིན་འགོ་དཔོན་ཁ་ཐུག་ལས་ཏེ་ཁྱོད་ར་སྤྱིར་བཏང་ནད་གཞི་HIV་ཨེཌསི་གི་སྐོར་ལས་འབད་རུང་འདྲ། ད་ཀོ་བིཌ་19་དང་འབྲེལ་བའི་འབད་རུང་འདྲ། ག་ཅི་གསུང་ནི་ཅིག་ཨ་ནི་རུང་། ལགས་སོ་ལགས། ད་ཀོ་བིཌ་19་གི་ཞོར་ལས་འབད་བ་ཅིན་ཏེ་མ་གཞི་ནཱ་ལས་མར་ཏེ་མ་ཞུ་མི་ཞུ་ས་ཨིན་མས། ཏེ་ད་ལྟོ་ད་རྒྱལ་ཁབ་འདི་ཨ་ཙི་ཅིག་ད་ཉེན་ཁ་ཅན་ཅིག་སྦེ་ཡར་སོང་འདི་གིས་ད་ང་བཅས་ར་སྔོན་འགོག་འདི་བཀག་ཐབས་ཀྱི་ལམ་ལུགས་འདི་ཏེ་ལམ་ལུགས་ཟེར་རུང་གནམ་མེད་ས་མེད་གནམ་མེད་ས་མེད་ལཱ་ཁག་ཅིག་ག་ནི་མིན་འདུག་ལགས། ད་ལགཔ་འཁྱུ་ནི་ཅིག་དང་ཏེ་ཁ་རས་སྤུབ་ནི་ཅིག་དེ་ལས་ས་སྟོང་བཞག་ནི་ཅིག་དང་ང་བཅས་ད་དྲུག་ཊེ་སིང་ད་དྲུག་ཊེསི་འདི་ཏེ་ལག་ལེན་འཐབ་ནི་ཅིག་ཨིན་མས། ཏེ་ང་བཅས་ཁ་རས་སྤུབ་ནི་དང་ཨ་ནི་འདི་ཚུ་འདི་ཨ་ཙི་ཅིག་ང་བཅས་ཀྱིས་ཨིན་ཅི་མིན་ཅི་སྦེ་འབད་དགོ་པས་ར་ཨིན་ཟེར་ཞུ་ནི་ལགས། ད་ས་གོ་འབད་བ་ཅིན་ད་ལྷ་ཁང་དགོན་སྡེ་ནང་ལས་ཕར་བྱོནམ་ད་ད་ཏེ་མར་ང་བཅས་ད་སྨན་ཁང་ནང་ལས་ཕར་ད་ཏེ་མི་འཛོམས་ས་ལུ་སབ་ཟེར་ང་བཅས་མར་ཚོད་བསྲེ་ཚོང་ནང་ལས་ཕར་ཚོད་བསྲེ་བཙོང་ས་ནང་ལས་ཕར་ཏེ་བྱོནམ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ཨིན་ཅི་མིན་ཅི་ཏེ་ལག་ལེན་འཐབ་གནང་ཟེར་ཞུ་ནི་ལགས། ད་ ཏེ་ང་བཅས་ད་ལྟོ་HIV གི་གུ་ལྷོདཔ་ད་འབད་བ་ཅིན་ད་ང་བཅས་HIV ཐོབ་མི་འདི་ཚུ་འདི་ཏེ་རོགས་མ་གཞི་གནམ་མེད་ས་མེད་གཞན་དོན་ད་ཨ་ནི་སྦེ་ཨིན་མས། གཞན་དོན་ད་གནམ་མེད་ས་མེད་ཉེ་རིང་ཆེ་འདི་གིས་གནམ་མེད་ས་མེད་སྡུག་བསྔལ་ཐོབ་སྟེ་ཡོད་ཟེར་མས། ཏེ་ཨ་ནི་འབདཝ་ད་ལུ་ད་ང་བཅས་ནཱ་བླམ་གིས་གསུངས་དོ་བཟུམ་སྦེ་ཏེ་རང་གི་སེམས་འདི་ར་ལེགས་ཤོམ་སྦེ་བཟུང་། ཏེ་བཞེས་སྒོ་འདི་ཚུ་ལེགས་ཤོམ་སྦེ་བཟའ། ཏེ་སྨན་དང་འདི་ཚུ་ལེགས་ཤོམ་སྦེ་ལེན། ཏེ་ཨ་ནི་སྦེ་བརྟག་དཔྱད་འདི་ཚུ་དུས་ཚོད་ཁར་རྐྱབ། ཨ་ནི་འབད་བ་ཅིན་ཏེ་གནམ་མེད་ས་མེད་དཀའ་ངལ་ཅིག་འོང་ནི་བཟུམ་ཅིག་མི་མཐོང་མས་ཟེར་ཞུ་ནི་ལགས། ད་ག་འདི་གཙོ་བོ་རང་གི་སེམས་ཨིན་མས། ཏེ་ང་བཅས་ད་འབྲུག་མི་ཡོངས་ལུ་འབད་བ་ཅིན་ཏེ་ཨ་ནི་ནད་གཞི་འདི་འདྲོག་དགོཔ་དང་ཏེ་ངོ་ཚ་དགོཔ་ཅིག་རྩ་ལས་མིན་འདུག་ཟེར་ཞུ་ནི་ལགས། ང་བཅས་བརྟག་དཔྱད་རྐྱབ་ད་ལུ་ད་འདི་ཅོག་འཐདཔ་སྦེ་ལགས། ནད་གཞི་ད་རོགས་ད་བླམ་གིས་ཡང་གསུངས་མས། ད་འདི་ནད་གཞི་གཞན་དང་གཅིག་ཁར་གནམ་མེད་ས་མེད་ཁྱད་པར་ཅིག་མེདཔ་ལས་བརྟེན་ཏེ་གིས་ད་ང་བཅས་ཀྱིས་ཏེ་ཞབས་ཏོག་འདི་ཡང་ཏེ་ནད་གཞི་གཞན་མི་འདི་ཚུ་བཟུམ་སྦེ་ར་ཏེ་ང་བཅས་ཀྱིས་བརྟག་དཔྱད་རྐྱབ་སྟེ་ཨ་ནི་སྦེ་ཕུལ་ནི་ཨིན་ཟེར་ཞུ་ནི་ལགས། ཏེ་གཞན་དོན་བལྟ་དགོཔ་ད་ཏེ་འདི་རྩ་ལས་མིན་འདུག་ཟེར། ཏེ་འདི་ཨ་ཙི་ཅིག་ཏེ་གཟིགས་མ་གནང་། ཏེ་ནཱ་ལས་ཕར་འབད་བ་ཅིན་ད་ཨ་ནི་ཀོན་ཕི་ཌེན་ཤལ་ཊི་ཨ་ནི་བཟུམ་ཏེ་རྩ་ལས་མེད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་གོ་སྐབས་གནང་མི་ལུ་བཀའ་དྲིན་ཆེ། ཏེ་ད་ལྟོ་གི་གནས་སྟངས་འདི་ཧེ་མ་ར་ད་ཀོ་བིཌ་འདི་ཨིན་པས། ཏེ་ཀོ་བིཌ་ནང་འབདཝ་ད་ལས་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། མི་དབང་མངའ་བདག་རིན་པོ་ཆེ་དབུ་གཙོས་ཏེ་སྐྱབས་རྗེ་རིན་པོ་ཆེ་གིས་འདི་ཚུ་འབདཝ་ད་ལས་ཏེ་ད་ཆོས་སྲིད་གཉིས་ཀ་གི་ཁ་ཐུག་ལས་ཏེ་གནམ་མེད་ས་མེད་ཏེ་བཏོན་གནང་ཞིནམ་ལས་ཏེ་བདག་འཛིན་ག་དེ་སྦེ་འཐབ་ཨིན་ང་བཅས་ར་ག་ར་མཁྱེན་ཟེར་ཞུ་ནི་ལགས། དེ་འབདཝ་ད་ད་ང་བཅས་ར་བདག་འཛིན་འཐབ་མས་ཟེར་ད་ག་དེ་སྦེ་རུང་ཏེ་ང་བཅས་ར་ག་དེ་སྦེ་རུང་མཁྱེན་མི་ནུག། བདག་འཛིན་འཐབ་མས་ཟེར་ཞུ་མ་ད་པར་འབད་ཞིནམ་ལས་ཏེ་གསོ་བའི་གི་བསླབ་བྱ་འདི་གསན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཏེ་ད་དེ་འབདཝ་ད་ལས་ད་ང་བཅས་ར་གཙོ་བོ་འདི་ར་གསོ་བའི་གི་བསླབ་བྱ་འདི་ཡར་ལས་མར་གསུངམ་ད་ང་བཅས་ར་གིས་ཉན་ཁུངས་མ་བཏབ་པ་ཅིན་མི་བཏུབ་པས་ལགས། ཨ་ནི་འབདཝ་ད་ལས་ཡར་ལས་མར་གསུངས་མི་འདི་ཉན་ཁུངས་བཏབ། འདི་དང་འཁྲིལ་ཏེ་ལག་ལེན་འབད་བ་ཅིན་ཏེ་ད་འདི་ང་བཅས་ར་ནད་ཡམས་སྡུག་དྲགས་དེ་སྦེ་ཐོན་མི་འདི་གི་ནང་ལས་ཏེ་ང་བཅས་ལུ་རྐྱེན་བར་ཆད་གནམ་མེད་ས་མེད་མི་འབྱུང་འོང་ཟེར་མནོཝ་མས་ཟེར་ཞུ་ནི་ལགས། ཏེ་དེ་འབདཝ་གི་ནང་ལས་ད་ང་བཅས་ར་བཟའ་ཚང་འདི་ཚུ་ནང་ལས་མངམ་ཅིག་ར་ཕྱི་ཁར་འགྱོ་མ་ཚུགས་པའི་སྒང་ལས་ཏེ་ད་བཟའ་ཚང་གི་ནང་ལུ་དཀའ་ངལ་དང་འཁྲུག་ནི་འཁྲུག་པ་དང་འདི་ཚུ་འབྱུང་ནི་གི་ཨ་ལུ་དང་འདི་ཚུ་གི་ནང་ལས་ཏེ་ད་ནད་པའི་འབྱུང་མི་གི་གནས་ཚུལ་ལས་ཨ་ཙི་རེ་ཐོནམ་ཨིན་པས། དེ་འབདཝ་ད་ལས་ག་ར་གིས་གཅིག་གིས་གཅིག་ལུ་མི་ཨིན་པ་དང་རང་གི་ཕམ་བུ་གཞི་ཨིན་པ་དང་ཆ་རོགས་ལྟ་རྟོག་ཚང་ཨིནམ་དང་གོང་དཔོན་ག་ར་ཨིནམ་སྦེ་ཤེས་ཞིནམ་ལས་འདི་ལུ་དག་སྣང་ཟེར་རུང་མིན་འདུག། བརྩེ་གདུང་ཟེར་རུང་མིན་འདུག། ད་ཨ་ནི་སྦེ་གཟིགས་ཏེ་བཞུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། འདི་ནད་གཞི་འདི་ཡང་ཧེ་མ་མེད། ད་ལྟོ་ལྷོད་ཅི། ཏེ་ཤུལ་ལས་མེདཔ་འགྱོ་འོང་ཟེར་ཞུ་ནི་ལགས། ཨ་ནི་འབདཝ་ད་ལས་ཏེ་འདི་ནང་གནམ་མེད་ས་མེད་ཐུགས་ཚ་གྱང་མ་བཞེས་པར་ལྷོད་ལྷོད་སྦེ་མཛད་པ་ཅིན་ཏེ་ད་ང་བཅས་ར་ག་ཅི་ར་འབད་རུང་སེམས་ཀྱིས་ཚུར་ལེན་དགོ་པས་ལགས། ཨ་ནི་སྦེ་ལེན་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་HIV་འདི་ནང་ལུ་ལྷོདཔ་ད་ཨིན་མས། ད་HIV་ཟེར་མི་འདི་ནད་གཞི་གི་ནང་ལས་ནད་གཞི་ཅིག་མས་ལགས། ད་དེ་བཟུམ་སྦེ་ཀེན་སར་ཧེ་པ་ཊའི་ཊིསི་ཟེར་མི་ལེ་ཤ་འདུག། ད་དེ་འབདཝ་ད་ལས་ད་HIV་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། ད་གནམ་མེད་ས་མེད་ཅིག་སྦེ་ཡང་མ་འདྲཝ་ཅིག་སྦེ་སྟོན་ཡང་ནུག། དེ་སྦེ་དེ་འབད་རུང་ད་ལྟོ་གསོ་བའི་གི་ནང་ལས་གསུངས་དོ་བཟུམ་སྦེ་ད་འདི་ཡང་ནད་གཞི་མ་ཧེ་བཟུམ་ཅིག་ནང་ལས་ཡོད་པའི་ཅིག་འདི་བཞག་དགོ་ཟེར་ཞུ་ནི། ད་དཀའ་ངལ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་སི་ཊིག་མ་ང་བཅས་ཀྱི་མི་གིས་འདི་འཛེམ་བག་འབད་ནི་འདི་ཨིན་པས་ལགས། འདི་འཛེམ་བག་འབད་ནི་འདི་ལུ་ལྷོད་པའི་སྒང་ལས་ད་འདི་གཅིག་ལས་འབད་བ་ཅིན་ལེགས་ཤོམ་མས་ཟེར་ཞུ་ནི་ལགས། ལེགས་ཤོམ་ཨིན་པའི་གི་རྒྱུ་མཚན་འདི་ག་ཅི་སྨོ་ཟེར་བ་ཅིན་ཝའི་ད་ང་ལུ་ནད་གཞི་ཨ་ནི་ཅིག་ངེ་གི་ནད་གཞི་འདི་གིས་ཕར་ཏེ་འབུ་ནི་མས་ཟེར་བའི་སྒང་ལས་འདི་དཔེ་འདི་HIV་ཨིན་ལགས། ད་འདི་ནད་གཞི་འབུ་ནི་གི་ནད་གཞི་ག་ར་ལུ་ཅོག་ར་འཐད་ཟེར་ཞུ་ནི་ལགས། རང་གི་སྤྱོད་པ་འདི་བདག་འཛིན་འབད། རང་གི་ས་འདི་བཟུང་ཞིནམ་ལས་དེ་སྦེ་སྡོད་ད་པ་ཅིན་རང་ཡང་འདི་གིས་ཕན་ཐོགས་མ་ཚད་གཞན་མི་འདི་ལུ་ཡང་ཏེ་འདི་གིས་གནམ་མེད་ས་མེད་སྲུང་སྐྱོབ་འདི་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ཏེ་ད་རང་ནད་གཞི་ཡོད་མི་འདི་བདག་འཛིན་འབད་ནི་ཅིག་དང་སྨན་གསོ་སྨན་བཞེས་ནི་ཅིག་འདི་དང་ཆ་འདྲཝ་སྦེ་གཞན་མི་འདི་ཚུ་གིས་འབད་དེ་འབད་རུང་ད་ནད་གཞི་ཡོད་མི་འདི་གཞན་ནད་གཞི་བཟུམ་སྦེ་འབད་ཞིནམ་རང་བདག་འཛིན་འབད་དགོ་པས། དེ་མེན་འབད་ཞིནམ་གསོ་བ་གིས་ཏེ་ད་འབུ་དང་མ་འབུ་ག་དེ་འབད་བ་ས་འདི་ཚུ་གི་ཏེ་ལམ་སྟོན་འདི་ཚུ་འབད་དང་འབད་བཞིན་པ་འདུག། ཏེ་དེ་འབདཝ་ལས་ག་ར་ཏེ་ད་འདི་དང་འཁྲིལ་ཟེར་ད་པ་ཅིན་ཏེ་གནམ་མེད་ས་མེད་སྐྱོན་འོང་མི་གི་ཏེ་ག་ནི་ཡང་མ་མཇལ་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ག་ར་གིས་ལེགས་ཤོམ་སྦེ་ར་གཟིགས་གཟིགསཔ་འོང་ཟེར་མནོ་བའི་གི་རེ་བ་དང་གཅིག་ཁར་ལུ་ད་ནད་གཞི་HIV་ཨེཌསི་ཐོབ་མི་འདི་ཚུ་གིས་འབད་རུང་ར་ད་མི་སྡེ་གི་ཁ་ཐུག་ལས་འབད་རུང་མི་གི་ཁ་ཐུག་ལས་ག་ཅི་ར་སླབ་སྟེ་ར་འབད་རུང་མཐའ་མཇུག་ཁར་འབད་དོ་རང་གི་སེམས་འདི་ཨིནམ་ལས་བརྟེན་ཏེ་གིས་སྦེ་རང་གི་སེམས་འདི་བཅོ་ཁ་རྐྱབ་འདྲཝ་ཅིག་འབད་བ་ཅིན་དེ་གི་སྣང་དག་ག་ནི་ཡང་མེད། ནད་རིགས་ག་ར་ཅོག་ར་འཐད་ཟེར་མི་འདི་ཏེ་འདི་ཐུགས་ཁར་བསྣམ་དགོཔ་འདི་ཁག་ཆེ་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་གཞན་མི་སྤྱིར་བཏང་གི་ཏེ་ནད་ཐོབ་མི་ད་འབད་རུང་ད་ང་བཅས་སྤྱིར་བཏང་མི་ག་དེ་ར་འབད་རུང་ཁག་ཆེ་ཤོས་འདི་ར་ད་ཅི་ནཱ་ད་ག་ར་གིས་གསུངས་དོ་བཟུམ་སྦེ་ར་ད་རང་གི་སེམས་འདི་ཡོངས་སུ་འདུལ་དགོཔ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་དེ་མཛད་དེ་གིས་སྦེ་འབད་བ་ཅིན་ག་ར་ཏེ་བསམ་དོན་ཡིད་བཞིན་དུ་འགྲུབ་ཟེར་ཏེ་ག་ར་ལེགས་ཤོམ་སྦེ་འགྱོ་འོང་ཟེར་བའི་གི་དེ་སྦེ་ར་ཞུ་གནང་སྟེ་ག་ར་གིས་དེ་སྦེ་མཛད་འོང་མནོ་བའི་གི་རེ་བ་དང་གཅིག་ཁར་ཏེ་ད་རེས་ནཱ་ཉིད་ཀྱིས་བྱོན་ཏེ་གིས་སྦེ་མི་མང་ལུ་མ་ཐུབ་ཐུབ་སྦེ་དོགས་སེལ་གནང་མི་འདི་ལུ་བཀའ་དྲིན་ཆེ།